སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཀྱི་དོགས་སེལ་ལས་རིམ་འདི་ང་བཅས་ཀྱིས་གནད་དོན་ག་ཅི་གུ་ལུ་གཞི་བཞག་སྟེ་སྦེ་ཏེ་ཕུལ་ནི་འབད་དོ་ག་ཞུ་དོ་ཅིག་འབད་བ་ཅིན་ཏེ་ག་ར་མཁྱེན་ས་དང་གཟིགས་ས་ཨིན། ད་རེས་ང་བཅས་ར་མི་སྡེ་བརྡ་བརྒྱུད་ནང་ཕར་འབད་རུང་འདྲ་བརྡ་བརྒྱུད་དེ་ཚུ་ནང་ཕར་འབད་རུང་འདྲ་ཏེ་གནད་དོན་འཕྲལ་ཐུམ་གྱི་ཏེ་གནད་དོན་ཅིག་ག་ཅི་ཐོན་ཏེ་འབད་གོ་ཞུ་དོ་ཅིག་འབད་བ་ཅིན་ད་ལྟོ་སྐབས་ཐོག་ལུ་ཡོད་པའི་གི་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་ཏེ་བསྡུ་གསོག་མ་དངུལ་ཟེར་ཞུ་རུང་འདྲ་གསོག་འཇོག་མ་དངུལ་དེ་བཟུམ་སྦེ་ཟུར་བཞག་མ་དངུལ་ག་ཅི་ར་ཞུ་སྟེ་འབད་རུང་ཏེ་ཨིང་སྐད་ནང་འབད་བ་ཅིན་GRF ཟེར་General Reserve Fund ཟེར་འདུག་ལགས། ད་ཨ་ནི་ཅིག་ཏེ་ད་ཁ་བསྒྱུར་ཏེ་གིས་སྦེ་ཏེ་རི་ཛརབ་ཕཱནཌ་ཟེར་ང་བཅས་ར་གསོག་འཇོག་ནང་མ་བཞག་པར་ཞིནམ་ལས་ཏེ་སྤ་རོ་གི་ཏེ་ཁོ་རའི་གི་འདེམས་ཁོངས་དེ་ནང་ལུ་བཏང་ད་ནུག་ཟེར་བའི་གི་ཏེ་གནས་ཚུལ་ཅིག་ཁྱབ་སྤེལ་འགྱོཝ་ལས་བརྟེན་ཞིནམ་ལས་ཏེ་གནད་དོན་འདི་སེལ་ནི་གི་དོན་ལུ་ད་རེས་ང་བཅས་ཀྱིས་ལཱ་འགོ་བརྩམས་ཏེ་སྦེ་ཡོད། ཨིན་དེ་འབད་ས་ཅིག་རུང་ཏེ་ད་རེས་ང་བཅས་ནཱ་ལུ་ཏེ་མ་པ་ང་བཅས་ཁ་ཐུག་ལས་ཞུ་ནི་འདི་ཏེ་ད་མི་རྗེ་དངུལ་རྩིས་བློན་པོ་ཁོ་ར་ཞུ་ཡི། ཨིན་དེ་འབད་ས་ཅིག་རུང་ཏེ་དེ་ནང་ལུ་ཏེ་བྱོན་ནི་གི་ཞལ་གྱིས་ཚར་བཞེས་ཏེ་འབད་རུང་ཏེ་ལོག་ད་ལྟོ་གི་ལས་རིམ་དེ་ནང་ལུ་མཇུག་མཐའ་མཇུག་ཁར་ལྷོདཔ་ད་ལུ་བྱོན་མ་ཚུགས་པས། ཏེ་དེ་སྦེ་གསུངས་ཏེ་ཐོན་སོངམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨུ་ཚུགས་བསྐྱེད་ས་གི་ས་གོ་ཅིག་རྩ་ལས་ར་མ་ཐོབ། དེ་འབདཝ་ལས་བརྟེན་ཏེ་སྦེ་ཏེ་གཞན་དེ་བཞིན་ཏེ་གནད་དོན་འདི་ཏེ་ད་སློང་མི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་དང་འཁྲིལ་ཞིནམ་ལས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཏེ་གནད་དོན་འདི་ཏེ་ང་བཅས་ར་གསར་ཤོག་དང་བརྡ་བརྒྱུད་ནང་ཕར་ལུ་བཀྲམ་སྤེལ་འབད་དེ་ཡོདཔ་ག་ར་མཁྱེན། ཏེ་གནད་དོན་སློང་མི་གི་གཞི་འདི་ག་ལུ་བཞག་ནུག་གོ་ཞུ་དོ་ཅིག་འབད་བ་ཅིན་ད་ཞུ་དོ་བཟུམ་སྦེ་དངུལ་རྩིས་བློན་པོ་ལུ་ཏེ་ད་འཛིང་མོ་དཔའ་སུ་ཅིག་སྦེ་ཏེ་སློང་སྟེ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་དངུལ་རྩིས་བློན་པོ་དང་མི་སེར་དམངས་གཙོ་ཚོགས་པའི་གི་ཏེ་མགྲིན་ཚབ་འབད་རུང་འདྲ་ག་ར་ནཱ་ལུ་བྱོན་ཏེ་འབད་རུང་གནད་དོན་འདི་ཁག་ཆེ་ཏོག་ཏོ་ཅིག་དང་གསལ་ཏོག་ཏོ་ཅིག་སྦེ་ཏེ་ཕུལ་ཚུགས་མས་མནོ་བའི་གི་ཏེ་ལཱ་འགོ་བརྩམས་ཅི་ལགས། དེ་འབདཝ་ད་ལུ་ཏེ་ད་རེས་ནཱ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མགྲིན་ཚབ་ཅིག་ལས་བརྒལ་ཏེ་ང་བཅས་ནཱ་ལུ་ཞུ་མ་ཚུགས། དེ་འབདཝ་ལས་བརྟེན་ཏེ་སྦེ་དངུལ་རྩིས་བློན་པོ་ནཱ་ལུ་ཏེ་བྱོན་མ་ཚུགས་མི་དང་ཏེ་མ་བྱོན་མི་འདི་ལུ་ང་བཅས་ཁ་ཐུག་ལས་ཏེ་ཐབས་ཤེས་ཅིག་ག་ནི་ཐོབ་མ་ཚུགས་ཟེར་དེ་སྦེ་ད་མར་ལས་རིམ་གྱི་གསོལ་བཏབ་སྟེ་དེ་སྦེ་ཕུལ་ནི་ཞུ་ནི་ལགས། ད་དེ་དང་གཅིག་ཁར་ལུ་ད་རེས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་གནད་དོན་འདི་ག་ཅི་སྦེ་སློང་སློངམ་ཨིན་ན་ཅིག་དང་གནད་དོན་འདི་དང་འབྲེལ་བའི་གི་དོགས་སེལ་ཕུལ་ནི་གི་དོན་ལུ་སྦེ་ཏེ་མི་སེར་དམངས་གཙོ་ཚོགས་པའི་ནང་ལས་མགྲིན་ཚབ་ད་ཀུན་བཟང་དབང་འདུས་ཁོ་ར་ནཱ་ལུ་བྱོན་ཏེ་སྦེ་ཏེ་ནཱ་ལུ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ནི་GRF ཟེར་General Reserve Fund སྨོ་ལགས། རྒྱལ་ཡོངས་ཀྱི་བསྡུ་གསོག་མ་དངུལ་འདི་ཏེ་ལོག་སྤྱོད་འབད་ད་ནུག་ཟེར་བའི་གི་ཏེ་ཁྲིམས་མཐུན་ཨིན་ན་མེན་ན་ཅིག་ལུ་གཞི་བཞག་སྟེ་སྦེ་གནད་དོན་ག་ཏེ་ལས་ར་ཁུངས་ཐོབ་ཅི་སྟེ་སྦེ་ག་ཏེ་ལས་ར་བསལ་ཏེ་གིས་སྦེ་ཏེ་དེ་ཅིག་སློང་སྟེ་སྦེ་ཡོདཔ་ཨིན་ན་གསུང་གནང་ཟེར་བ་ཅིན་ལགས། ལགས་སོ་བཀའ་དྲིན་ཆེ་སློབ་དཔོན་འཆི་མེད། ད་ལྟོ་ནཱ་སློབ་དཔོན་འཆི་མེད་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་འདི་སློབ་དཔོན་འཆི་མེད་ཁྱོད་ར་གིས་ཏེ་ད་ལྟོ་ནཱ་ཞུ་དོ་བཟུམ་ཅིག་ཨིན། ཏེ་གཞན་འདི་དངུལ་རྩིས་བློན་པོ་ཁོ་ར་བྱོན་པ་གིས་མ་ཚད་གཞན་ཏེ་གཙུག་སྡེ་འདི་ཚུ་ཡང་ནཱ་བྱོན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་གནད་དོན་ཅིག་ཨིན་མས་ཟེར་ཞུ་ནི་ལགས། ཏེ་གཉིས་པ་འདི་ཟེརཝ་ད་ལུ་ད་ལྟོ་ནཱ་ང་བཅས་མི་སེར་དམངས་གཙོ་ཚོགས་པའི་སློང་སྟེ་གིས་སྦེ་ཟེར་ནཱ་གིས་ཨ་ནེ་སྦེ་གསུང་གནང་སྟེ་ཏེ་ང་བཅས་ཀྱིས་སློང་སློངམ་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ཏེ་གཙོ་བོ་ར་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྦེ་ཏེ་རོགས་ལོ་ལྟར་གྱི་རྩིས་ཞིབ་འདི་ཏེ་མཛད་དེ་གིས་སྦེ་ཏེ་སྙན་ཞུ་འདི་ཐོནམ་ད་ལུ་ཏེ་སྤྱིར་བཏང་ཟུར་བཞག་གི་མ་དངུལ་འདི་ཏེ་ལོག་སྤྱོད་དེ་སྦེ་བཏང་མ་བཏུབ་འདུག་ཟེར་ཐོན་པ་ལུ་བརྟེན་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ཏེ་ང་བཅས་ར་ཐོ་བཀོད་གྲུབ་པའི་གི་ཏེ་སྲིད་དོན་ཚོགས་པ་ཅིག་ཨིན་པ་ལུ་བརྟེན་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་། ང་བཅས་ཚ་གྱང་ལང་པ་གིས་མ་ཚད་ང་བཅས་ར་མི་སེར་འབྲུག་པའི་མི་སེར་ག་ར་གནམ་མེད་ས་མེད་ཚ་གྱང་ལང་སྟེ་གིས་སྦེ་ང་བཅས་ཐེངས་མི་ཐད་ཀར་ཊེ་ལི་ཕོན་འོང་སྟེ་གིས་སྦེ་ཝ་ཏེ་ཨ་ནེ་སྦེ་ཡར་སོངམ་ད་ཁྱེད་ག་ར་ཏེ་ཁུ་སིམ་སིམ་སྡོད་པ་གིས་མི་བཏུབ་པས། དེ་ལུ་ག་དེ་སྦེ་སྨོ་ཟེར་སླབ་ཐོན་པ་ལས་བརྟེན་ཏེ་ང་བཅས་ཀྱིས་ཏེ་ང་བཅས་གནས་ཚུལ་གསར་བཏོན་ཅིག་འབདཝ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ། ད་རྩིས་ཞིབ་ཀྱི་སྙན་ཞུ་དེ་ནང་ལུ་དེ་རྐྱངམ་ཅིག་གིས་མི་འདུག་པས་ལགས། ཀི་དེབ་འདི་ང་ར་གིས་མཇལཝ་ད་ལུ་གནད་དོན་ཁག་ལེ་ཤ་འདུག་ལགས། ལེ་ཤ་ཡོད་པའི་ནང་ལས་དོན་ཚན་འདི་ར་ག་དེ་སྦེ་གདམ་ཁ་རྐྱབ་ཅི་ག་ཟེར་མི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་ཅི་ང་མི་སེར་དམངས་གཙོ་ཚོགས་པ་གིས་སློང་ནུག་ཟེར་མི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་འདི་ཀི་དེབ་སྦེ་མཇལཝ་འདྲཝ་ཅིག་འབད་བ་ཅིན་ཀི་དེབ་བཏུབ་ས་སྦོམ་ཅིག་འདུག་ལགས། ཏེ་དེའི་ནང་དོན་ཉིད་ལས་གནད་དོན་འདི་གདམ་ཁ་རྐྱབ་སྟེ་གིས་སྦེ་མི་སེར་དམངས་གཙོ་ཚོགས་པ་གིས་ཏེ་དེ་གུ་ར་གཞི་བཞག་སྟེ་སྦེ་འབད་མི་གི་གནད་དོན་འདི་ག་ཅི་ལས་བརྟེན་ནི་ཨིན་ན་ཅིག་ལགས། མ་པ་ནི་ང་བཅས་ཀྱིས་འདི་ཀི་དེབ་འདི་མ་མཇལ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཏེ་ཀུན་གསལ་གྱི་གསར་ཤོག་ནང་ལས་སྦེ་ཏེ་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་རི་པོརཊ་གུ་ཏེ་ཁོང་གིས་མ་བཏུབ་སྦེ་ཐོན་པ་ལུ་བརྟེན་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཏེ་གནད་དོན་ཅིག་ཨིན་པ་ལུ་བརྟེན་ཏེ་ང་བཅས་ཀྱིས་ཨ་ནི་གུ་ཏེ་གཞི་བཞག་སྟེ་གིས་སྦེ་བཏོན་བཏོནམ་ཨིན་ཟེར་ཞུ་ནི་ལགས། ཏེ་གཞི་བཞག་དགོ་མི་གནད་དོན་འདི་ཡང་ད་ང་བཅས་ཀྱི་སྤྱིར་བཏང་ཟུར་བཞག་ཟེར་མི་འདི་ཏེ་ང་བཅས་ར་ད་ཨ་རྟག་གི་ཏེ་མ་དངུལ་མེན་མས་པ་ལགས། ཏེ་ང་བཅས་ར་རྒྱུན་སྐྱོང་གི་མ་དངུལ་མེན་མས། འདི་ང་བཅས་ར་ཁག་ཆེ་ཏོག་ཏོ་དཔྱེ་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་གནས་སྟངས་སྐྱོ་ཤོས་ཅིག་སྦེ་ཐོན་སྦེ་ཏེ་ད་རེས་བཟུམ་ཅིག་མས་ཏེ་ལགས་མ་པ་འདི། ལགས། ཏེ་ཐད་ཀར་དུ་ཏེ་གློ་བུར་གྱི་རྐྱེན་ངན་རེ་ཐོན། ཏེ་ང་བཅས་ར་རྒྱལ་ཡོངས་ཀྱི་གནམ་མེད་ས་མེད་ཁག་ཆེ་བའི་གི་ཏེ་ལས་རིམ་རེ་ཐོན་པ་ཅིན་ཨ་ནཱ་ལུ་སྤྱོད་ནི་གི་དོན་ལས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་རི་པོརཊ་ནང་བཟུམ་ཅིག་འབད་བ་ཅིན་ ཏེ་འདི་ཁ་མ་འཆོར་བའི་གི་ནང་ལུ་བཏང་བཏང་པའི་གི་ལོ་རྒྱུས་ཨིན་པ་ལུ་བརྟེན་ཏེ་ང་བཅས་ལུ་ཏེ་མི་སེར་ཡང་གནམ་མེད་ས་མེད་ཚ་གྱང་ལང་ཏེ་ང་བཅས་ཚ་གྱང་ལང་སྟེ་གི་སྦེ་ཏེ་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་གི་སྦེ་ཏེ་ཨ་ནེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ད་ཨ་ནི་འདི་ཁྲིམས་མཐུན་མེན་པའི་གི་ལོ་རྒྱུས་ཅིག་ནཱ་བུ་གིས་གནས་ཚུལ་གསལ་སྟོན་ནང་ལུ་འདུག་པ་ལགས། ཏེ་ཚ་གྱང་ཆེ་བའི་གི་གནད་དོན་འདི་ང་བཅས་ར་སྤྱིར་བཏང་བསྡུ་གསོག་མ་དངུལ་འདི་ད་ཨ་ནི་སྦེ་ཁ་བསྒྱུར་ཏེ་སྦེ་བཏང་བཏངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཚབས་ཆེན་གྱི་གནས་སྟངས་ད་ང་བཅས་ར་ཌི་ཟཱསི་ཊར་ཟེར་སླབ་པས་སྨོ་ལགས། གློ་བུར་གྱི་རྐྱེན་ངན་དང་གཞན་མི་ཏེ་ད་བཏང་ས་གི་ས་གོ་ངོས་འཛིན་འབད་དེ་ཡོད་མི་ཚུ་ནང་ལུ་བཏང་དགོ་པའི་སྐབས་ལུ་ཆད་ནུག། ད་ཨ་ནི་གི་དོན་ལུ་ཏེ་ས་སྟོང་བསུབ་ནི་གི་དོན་ལུ་བཞགཔ་ད་ལུ་ཏེ་ད་རེས་ཁ་བསྒྱུར་བཏང་བཏངམ་ད་ལུ་ཁྲིམས་མཐུན་མེན་མི་གི་ལོ་རྒྱུས་ཅིག་ནཱ་གིས་ཏེ་ད་གནས་ཚུལ་གསལ་སྟོན་ནང་ལུ་ང་ར་མཇལ་ཡི། ཨ་ནི་འབདཝ་ད་ཁྲིམས་མཐུན་ཨིན་དང་མེན་གྱི་གཞི་བཞག་ས་གི་གཞི་རྟེན་ཅིག་ག་ཏེ་མེདཔ་བཟུམ་སྦེ་ང་ར་དེ་སྦེ་མཇལ་ཡི་ལགས། ད་ནཱ་གིས་ག་ཏེ་ལུ་གཞི་བཞག་སྟེ་སྦེ་གསུངས་གསུངསམ་ཨིན་ན། མ་པ་ཨ་ནི་ང་བཅས་ར་སྤྱིར་བཏང་ཟུར་བཞག་མ་དངུལ་བཞག་དགོ་མི་གནད་དོན་འདི་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཁོང་ར་གིས་ག་ཏེ་བཏང་དགོཔ་ཨིན་ན་ཏེ་ཨ་ནི་ཚད་གཞི་ཅིག་བཟོ་སྟེ་འདུག་པ་ལགས། འོས་འབབ་ཅིག་བཟོ་སྟེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཅིག་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཏེ་རྒྱལ་ཡོངས་ལུ་སྟབས་མ་བདེཝ་གནས་སྟངས་ཅིག་ཐོནམ་འདྲཝ་འབད་བ་ཅིན་ཏེ་ཨ་ནཱ་ལས་སྦེ་བསུབ་དགོ་པས་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཏེ་གཅིག་འདི་ཏེ་ང་བཅས་ཀྱིས་སྟབས་མ་བདེཝ་སྦེ་ཞུ་དགོ་མི་གནད་དོན་གཅིག་འདི་ཏེ་ཨ་ནི་ཨིན་ནི་འདི་མི་རྗེ་དངུལ་རྩིས་བློན་པོ་ཁོ་ར་གིས་འབད་བ་ཅིན་ཁོ་ར་གི་ཁེ་དབང་ཡོད་ཟེར་ཏེ་རྩ་ཁྲིམས་ཆེན་མོ་ནང་དོན་ཚན་ཏེ་དག་པ་ཅིག་ཁོ་ར་གིས་ཨ་ནེ་སྦེ་གསུངས་ཏེ་གི་སྦེ་ལན་ཅིག་གསར་ཤོག་ནང་ལས་སྦེ་གནང་སྟེ་འདུག། ཏེ་ང་བཅས་ར་པབ་ལིཀ་ཕའི་ནཱནསི་ཨེཀཊ་ནང་ལུ་ཡང་ཨ་ནེ་སྦེ་ཨིན་ཟེར་འདུག། ཏེ་མ་པ་ཁེ་དབང་འདི་འདུག་པ་ལགས། ཏེ་ཁེ་དབང་འདི་རྩ་ཁྲིམས་ཆེན་མོ་གིས་གནང་སྟེ་འདུག། ཏེ་པབ་ལིཀ་ཕའི་ནཱནསི་ཨེཀཊ་ཡང་གནང་སྟེ་འདུག། དེ་འབདཝ་ད་ལུ་ཨ་ནི་དང་འཁྲིལ་ཏེ་གི་སྦེ་ཏེ་ངོས་ལེན་ཏེ་ཕྱག་ལཱ་མ་མཛད་པས་པ། ཏེ་ཕྱག་ལཱ་མ་མཛད་མི་འདི་དང་པ་ཅིག་ལུ་ཏེ་ཁོ་ར་གི་མ་དངུལ་འདི་ཏེ་ང་བཅས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ད་ལྟོ་གནམ་མེད་ས་མེད་གློ་བུར་གྱི་རྐྱེན་ངན་ཐོན་ཐོནམ་ག་དེ་མིན་ནུག་པ་ལགས། ཏེ་ཨ་ནི་འབདཝ་ད་ལུ་དེ་ལས་ཁོ་ར་གི་འདེམས་ཁོངས་ནང་ལུ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་འདེམས་ཁོངས་47ཡོད་མི་ནང་ལས་ཏེ་བློན་པོ་ཁོ་ར་གི་ཏེ་འདེམས་ཁོངས་ནང་ལུ་བཏང་འབདཝ་ད་ལུ་དེ་ཡང་ཁེ་ཕན་བཏགས་ཏེ་སྦེ་ཏེ་ང་བཅས་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་ང་གིས་གོ་མི་གི་ལན་འདི་ཅིག་འདི་ཁྲིམས་མཐུན་ཨིན་དང་མེན་གྱི་ལོ་རྒྱུས་ཅིག་ཐོན་དེས་པ་ལགས། ཁྲིམས་མཐུན་མེན་མས་ཟེར་བའི་གི་རྒྱབ་ཁུངས་ཅིག་ད་ལྟོ་ཚུན་ཚོད་ང་བཅས་ཀྱི་ནང་ལུ་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་འདི་མཇལ་ཏེ་འབད་རུང་ད་ལྟོ་ཚུན་ཚོད་ཀྱི་ལམ་སྟོན་ཅིག་ལེགས་ཤོམ་སྦེ་མིན་འདུག་ཟེར་མི་ཅིག་བཀོད་དེ་སྦེ་འདུག་པ་ལགས། ཏེ་ལམ་སྟོན་ར་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ག་ཏེ་བཏང་ནི་ན་གུ་ཏེ་བཏང་ནི་ན་གི་ཏེ་ལམ་སྟོན་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་མཐུན་འདི་འགྱོ་ག་མ་འགྱོ་གི་ཁུངས་སྐྱེལ་ས་གི་གཞི་བཞག་ས་ཅིག་མིན་འདུག་བཟུམ་སྦེ་མཇལ། དེ་ཅིག་ག་ཏེ་ལུ་གཞི་བཞག་སྟེ་སྦེ་ཁྲིམས་མཐུན་ཨིན་ན་མེན་ན་ཅིག་ལགས། ཁྲིམས་མཐུན་ཟེར་མི་འདི་ལམ་སྟོན་འདི་འདུག་པ་ལགས། ཏེ་ང་ད་ཅི་གོང་ལས་ཞུ་བཟུམ་སྦེ་ལམ་སྟོན་ག་ཏེ་བཏང་དགོཔ་ཨིན་ན་བཏང་མ་དགོཔ་ཨིན་ན་ཨ་ནི་ཁྲིམས་མཐུན་འབད་དོ་པ་ལགས། ད་ཁོང་ར་གི་ལམ་ལུགས་ཅིག་མས་པ་ལགས། ད་ལམ་ལུགས་ལུ་མ་གནས་པའི་སྒང་ལས་དེ་ལས་ཁྲིམས་མཐུན་མེདཔ་སྦེ་འགྱོཝ་མས་པ་ལགས། ད་ཨ་ནི་གུ་གཞི་བཞག་པས་ལགས། ལགས། ད་དོ་རུང་ནཱ་དངུལ་རྩིས་བློན་པོ་གིས་ནཱ་བུ་ལུ་ལན་གསལ་ཕུལ་ཏེ་ཡོད་མི་དེ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཁྲིམས་མཐུན་སྦེ་སྔོན་མ་གི་གཞུང་གི་སྐབས་ལུ་ཡང་མ་མཛད་པས་ཟེར་བའི་གི་གནས་ཚུལ་གསལ་སྟོན་ཅིག་ནཱ་བུ་གིས་མཇལ་མཇལཝ་ང་ར་གིས་དེ་སྦེ་ཐོབ་ཅི་ལགས། ག་ཅི་སྨོ་ཟེར་བ་ཅིན་ད་དེ་ནང་ལུ་ག་དེ་སྦེ་བཀོད་དེ་འདུག་གོ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་བསྡུ་གསོག་མ་དངུལ་དེ་ནང་ལས་མི་སེར་དམངས་གཙོའི་ཚོགས་པའི་གི་གཞུང་འདི་གཞུང་སྐྱོང་སྟེ་སྦེ་སྡོད་པའི་སྐབས་ལུ་དངུལ་ཀྲམ་ས་ཡ་ལྔ་དང་ཚག་བདུན་དེ་ཅིག་ཏེ་ད་ཕར་ལམ་དང་འདི་ཚུ་ཉམས་བཅོས་འབད་ནི་གི་བསྡུ་གསོག་མ་དངུལ་ནང་ལས་བཏང་དགོ་པའི་འདི་ཁ་བསྒྱུར་ཏེ་སྦེ་སྣུམ་འཁོར་ཉོ་ནི་ནང་བཏང་ད་ནུག་ཟེར། ཏེ་བསྡུ་གསོག་མ་དངུལ་ནང་བཏང་བཏངམ་ལུ་བརྟེན་ཏེ་སྦེ་ཏེ་ཁྲིམས་མཐུན་མིན་འདུག་ཟེར་བའི་གི་ལོ་རྒྱུས་ཅིག། དེ་ལས་ལོ་རྒྱུས་ཅིག་འདི་མི་རྗེ་བློན་ཆེན་ཁོ་ར་ཧེ་མ་གི་བློན་ཆེན་གྱི་སྐབས་ལུ་ཏེ་ད་ཕར་དང་ཚུར་ལུ་ལྟ་སྐོར་ལུ་འགྱོ་ནི་གི་དོན་ལུ་མ་དངུལ་འབུམ་བཞི་དང་སྟོང་ཕྲག་85དེ་ཅིག་ཏེ་བསམ་རྩེ་རྫོང་ཁག་ནང་ལུ་ཏེ་ད་ལྟ་སྐོར་ལུ་འགྱོ་ནི་དོན་ལུ་གནམ་ལོ་2016དང་17གྱི་ལོ་ནང་ལུ་བསྡུ་གསོག་མ་དངུལ་ནང་ལས་བཏང་ད་ནུག་ཟེར། ཏེ་ཁྲིམས་མཐུན་ཨིན་ན་ཟེར་མི་ཅིག་དང་དེ་ལས་ཅིག་འདི་ཏེ་ཕར་ལུ་ཕར་སྨན་ཁང་གི་ཆུ་བྱ་རྐྱབ་ནི་གི་དོན་ལུ་ཏེ་བསྡུ་གསོག་མ་དངུལ་དེ་ནང་ལས་ཏེ་མ་དངུལ་ཏེ་ད་གྱངས་ཁ་འདི་ང་གིས་ཞུ་ནི་མེད། མ་དངུལ་བཏང་སྟེ་ཡོད་མི་འདི་བསྡུ་གསོག་མ་དངུལ་ནང་ལས་བཏང་ནུག། ད་ཨ་ནི་དེ་སྔ་ཁྲིམས་མཐུན་སྦེ་ཏེ་ཡོདཔ་ཨིན་ན་མེན་ན་གི་ཁུངས་ཅིག་བཀལ་དགོ་པས་ཟེར་མེན་ན། ད་ང་ཕྲང་ཞུ་བ་ཅིན་ད་ཨ་ནི་ལོ་རྒྱུས་འདི་ཚུ་མི་རྗེ་དངུལ་རྩིས་བློན་པོ་གིས་ཐོན་དགོ་མི་འདི་ང་བལྟ་བ་ཅིན་མི་སེར་འདི་ཚུ་ལུ་ཏེ་གོ་བ་འདི་ད་ལོག་སྦེ་ཏེ་ད་གནང་ནི་གི་ཐབས་ཤེས་ལུ་མེན་ན་ཟེར་མནོ་བསམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ཨ་ནི་ཚུལ་མིན་སྦེ་ཨ་ནི་ཐོན་མི་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སྦེ་ཏན་ཏན་རྩ་དང་སྤུ་ལས་མེན་པ་ལགས། ད་ཨིན་རུང་མེན་རུང་ང་བཅས་ཀྱིས་ཏེ་ང་བཅས་ར་ཏེ་ད་ག་ཅི་ལོ་ད་ཀོན་སི་ཊི་ཊུ་ཤ་ནཱལ་ང་བཅས་ར་ད་ག་ཅི་ལོ་ལགས་ད་རྒྱལ་གཞུང་ཞི་ག་ཅི་ལོ་ལགས་ རྒྱལ་གཞུང་རོ་ཞི་མེན་ལགས། རོ་ཡལ་ཨོ་ཌིཊ། ལགས། ད་རོ་ཡལ་ཨོ་ཌིཊ་རྩིས་ཞིབ་དབང་འཛིན་ནང་ལས་ཐོན་ནུག་པ་ལགས། ད་ཨ་ནི་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཐོན་འབདཝ་ད་ལུ་ད་ཁོང་གིས་མ་བཏུབ་སྦེ་ཐོན་ནུག་པ་ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་འདི་སྔོན་མ་ཡོད་པ། ཏེ་སྔོན་མ་ཡོདཔ་ད་ལུ་ཏེ་ལོ་ཨ་རྟག་ར་རྩིས་ཞིབ་གནངམ་འབད་དོ་པ་ལགས། ཏེ་ང་བཅས་ཀྱིས་ཚུལ་མིན་སྦེ་དེ་ལས་ཁྲིམས་ལུགས་ལས་འགལཝ་སྦེ་ཏེ་བཏང་བཏངམ་ཨིནམ་འབད་བ་ཅིན་ཏེ་འདི་ཁོང་གིས་ང་བཅས་ནང་ལུ་རི་པོརཊ་ཅིག་བཏོན་ཏེ་འོང་པ་ལགས། འདི་ཉོགས་བཤད་ཅིག་བཀལ་དགོ་འདི་ཉོགས་བཤད་རྩ་དང་སྤུ་ལས་བཀལ་དགོཔ་མེད་ཟེར་ཞུ་ནི་ལགས། ཏེ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ད་དངུལ་རྩིས་བློན་པོ་ལུ་དབང་ཚད་འདུག། བློན་ཆེན་ལུ་དབང་ཚད་འདུག། དེ་འབདཝ་ད་དབང་ཚད་ཡོདཔ་ད་གཅིག་ཁར་ལུ་ཏེ་རང་ལམ་ལུགས་དང་བཅསཔ་སྦེ་གནང་དགོཔ་འདི་ཁག་ཆེ་བས་ལགས། ད་ཨ་ནི་སྔོན་མ་གི་གཞུང་གིས་འདི་ཏེ་ལམ་ལུགས་དང་གཅིག་ཁར་གནང་གནངམ་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་མ་བཏོན་མི་འདི་ཨ་ནི་འོང་། ཏེ་ད་ལྟོ་ཏེ་སྔོན་མ་གི་ཨ་ནི་སྦེ་ཨིན་ཟེར་ཏེ་ང་བལྟ་བ་ཅིན་ད་ལྟོ་ལོ་རྒྱུས་སླབ་དགོཔ་མིན་ནུག་ཟེར་ཞུ་ནི་ལགས། ཏེ་ལགས། ཏེ་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ག་ནི་ཡང་བཏོན་ཏེ་མེད་པས་ལགས། ད་ལྟོ་ང་བཅས་ཤེས་ཤེས་མཐོང་མཐོང་འབདཝ་ད་ལུ། ལགས། ད་ཅི་ཨ་ནི་གཞུང་འདི་ད་རེས་འགོ་དང་པ་བཙུགས་བཙུགསཔ་མེན་མས་ལགས། རྒྱལ་གཞུང་རྩིས་ཞིབ་དབང་འཛིན་འདི་ད་རེས་འགོ་དང་པ་ལུ་ད་རེས་གནད་དོན་འདི་ཐོན་པའི་སྐབས་སུ་ལུ་ཏེ་རྩིས་ཞིབ་སྦེ་དེ་སྔ་སྦེ་གཞི་བཙུགས་ཡང་ད་ལྟོ་འཕྲལ་ཐོན་སྦེ་འབདཝ་མེན་མས། རྩིས་ཞིབ་དབང་འཛིན་འདི་ང་བཅས་ཤེས་པའི་སྒང་ལས་རྩིས་ཞིབ་དབང་འཛིན་སྦེ་ར་གཞི་བཙུགས་ཏེ་འདུག་ལགས། ཨ་ནི་འབདཝ་ད་ལུ་གཞུང་ཡང་ལན་ཐེངས་གསུམ་གསུམ་རེ་སོང་སོངམ་མས། ཨ་ནི་གའིཌ་ལའིནསི་ཟེར་ལམ་སྟོན་ལེགས་ཤོམ་ཅིག་ཧིང་སངས་ས་ཅིག་འདི་མ་པ་ལས་ར་གཞི་བཙུགས་འབད་དེ་མེད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་ད་རེས་གཞུང་གི་སྐབས་ལུ་ཐོན་ནུག། ཧེ་མ་གཞུང་གི་སྐབས་ལུ་ཡོད་པའི་གི་ལོ་རྒྱུས་ལོང་སྟེ་དེ་གི་ཧེ་མ་གི་གཞུང་གི་སྐབས་སུ་ལུ་ཏེ་ལོང་པ་ཅིན་ཐོན་འོང་ག་མི་ཤེས། དེ་འབདཝ་ད་ང་བཅས་ཞུ་ནི་མེད་ལགས། ཏེ་མ་འོངས་པ་ནང་ལུ་གཞུང་ག་དེ་ར་བྱོན་ཏེ་འབད་རུང་ཨ་ནི་བཟུམ་གྱི་གནད་དོན་ཅིག་ལོང་སྟེ་ར་སྡོད་ནི་མས་ལགས། དངུལ་རྩིས་བློན་པོ་ལུ་དབང་ཚད་ཡོད་པས་ལོ། བློན་ཆེན་ལུ་དབང་ཚད་ཡོད་པས་ལོ། དབང་ཚད་སྤྱོད་མི་མང་སུ་ཅིག་མ་དངུལ་བཏོན་སའི་ས་གོ་འདི་གཅིག་སྦེ་འབད་མི་གི་ལེ་ཤ་ར་ཐོན་ནི་མས་པ་ལགས། ཨ་ནི་ཅིག་ག་ཅི་སྦེ་ཧེ་མ་གི་གཞུང་གི་སྐབས་ལུ་ཁྲིམས་མཐུན་བཟོ་མ་ཚུགས་པས་ན་ད་རེས་སྟབས་མ་བདེཝ་མི་འབྱུང་ནི་གི་དོན་ལུ་ལགས། མེན། ཁྲིམས་མཐུན་འདི་ང་ག་ད་ཅི་གོང་ལས་ཞུ་དོ་བཟུམ་ཁྲིམས་མཐུན་འདི་འདུག་པ་ལགས། ཏེ་ཁྲིམས་མཐུན་ཡོདཔ་ལུ་ལམ་ལུགས་འདུག་པ་ལགས། ཏེ་ལམ་ལུགས་ལུ་གནས་པ་ཅིན་ཨ་ནི་བཟུམ་མའི་གི་ཏེ་འཛིང་མི་ཐོན་ནི་མས་པ། ལགས། ཏེ་ད་རེས་ཀྱི་ཏེ་སྐབས་ཐོག་བཞུགས་མི་གི་ཏེ་མི་རྗེ་ཏེ་དངུལ་རྩིས་བློན་པོ་གིས་འབད་བ་ཅིན་ཏེ་ཨ་ནི་ལམ་ལུགས་ལུ་མ་གནས་ནི་འདི་གིས་རོགས་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཐོན་ནུག་པ་ལགས། ད་ཨ་ནི་འབད་ནི་སྔོན་མ་གི་ཐད་ཁར་ཡོདཔ་ད་ལུ་ང་གིས་ཞུ་ནི་མེད། ལམ་ལུགས་འདི་ནང་ལུ་བཏང་མི་ཆོག་ཟེར་བའི་གི་ལམ་ལུགས་ཧིང་སངས་ས་ཅིག་མིན་ནུག་ཟེར་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཁ་གསལ་སྦེ་ར་བཀོད་དེ་ཡོདཔ་སྦེ་ང་ར་གིས་མཇལ་ཡི་ལགས། ཨ་ནི་འབདཝ་ད་ལུ་དེ་ནང་ལུ་ལམ་ལུགས་ཧིང་སངས་ས་ཅིག་དགོ་པས་ཟེར་མིན་འདུག་ཟེར། མེདཔ་ལས་བརྟེན་ཞིནམ་ལས་བཏང་ཆོག་པའི་ས་གོ་ག་ཏེ་ཨིན་ན་བཏང་མ་ཆོག་པའི་ས་གོ་ག་ཏེ་ཨིན་ན་འདི་ཚུ་མ་དངུལ་དེ་ལས་བཏང་ས་གི་ས་གོ་ཅིག་བཏོན་བཏོནམ་སྦེ་མིན་འདུག་ཟེར་མི་འདི་ད་ནཱ་བུ་གིས་མ་མཇལ་ཡོད་ན་མ་ཤེས། ང་རའི་ཁ་ཐུག་ལས་ཧིང་སངས་ས་སྦེ་མཇལ་ཡི་ལགས། ཨ་ནི་འབདཝ་ད་ལུ་ལམ་ལུགས་འདི་ཧིང་སངས་ས་མེད་པའི་གི་ལོ་རྒྱུས་སྦེ་ར་ཕར་རྩིས་ཞིབ་ཀྱི་ད་དྲན་གསོ་ནང་ལུ་ལགས། ཨ་ནི་ནང་ལུ་བཀོད་དེ་སྦེ་འདུག་ལགས། ཨ་ནི་ཅིག་ནཱ་བུ་མཇལ་ཡོད་ན་མ་མཇལ་ཡོད་ཁྱད་པར་ཅིག། ག་དེ་འབད་རུང་ཅིག་ཏེ་ཨ་ནི་སྦེ་འགྱོ་འོང་པ་ལགས། ད་ལམ་ལུགས་འདི་ཏེ་ག་ཏེ་བཏང་དགོཔ་ཨིན་ན་ཏེ་ཁག་ཆེཝ་ག་ཏེ་ཨིན་ན་འདི་ཏེ་གསལ་རི་རི་སྦེ་གསལ་ཏེ་འདུག་པ་ལགས། ལགས། ད་ཨ་ནི་གུ་འབདཝ་ད་ལུ་ད་ཁོང་ར་གིས་གནངམ་ད་ལུ་ད་ཨ་ནི་ལམ་ལུགས་འདི་མི་བཏུབ་པས་ཏེ་ཤུལ་ལས་ཉོག་ཐོན་ནི་མས་ཟེར་བ་ཅིན་ཁོང་ར་གིས་སེལ་དགོཔ་འདི་ཁོང་ར་གི་འགན་ཁུར་ཕོག་ནི་མས་པ་ལགས། ད་སྔོན་མ་འདི་ལམ་ལུགས་ལུ་གནས་ཏེ་གིས་སྦེ་ཏེ་སྤྱོད་པ་ལུ་བརྟེན་འདི་སྟབས་མ་བདེཝ་ཏེ་རོགས་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་མ་ཐོནམ་མས་པ། ཏེ་ད་རེས་ཁོང་ར་གི་ཕྱག་ལཱ་གནང་མི་ཁོང་ད་རེས་ཀྱི་གཞུང་ཨིན་མས། མི་རྗེ་དངུལ་རྩིས་བློན་པོ་མས། ད་ཁོང་ར་གིས་ད་ལམ་ལུགས་ཅིག་གསལ་རི་རི་ལེགས་ཤོམ་སྦེ་མིན་ནུག་ཟེར་བ་ཅིན་ཏེ་དབང་ཚད་ཁོང་ར་འདུག། ལམ་ལུགས་བཟོ་དགོཔ་འདི་ཁག་ཆེ་བས་ལགས། ཏེ་ལམ་ལུགས་ཡོདཔ་སྦེ་འབད་བ་ཅིན་ཏེ་རོགས་རྩིས་ཞིབ་དབང་འཛིན་གྱིས་མི་ཐོན་ནི་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ཅིག་ཏེ་ད་གཙོ་བོ་ར་ང་བཅས་ཀྱིས་ཞུ་དགོ་མི་འདི་ད་ཅིག་འདི་ཁེ་ཕན་བརྟག་དཔྱད་སྨོ་ལགས། ད་ཅིག་འདི་ད་ང་བཅས་ར་ད་ད་རེས་མི་རྗེ་དངུལ་རྩིས་བློན་པོ་གིས་བཏང་དགོ་མི་འདི་ད་ལས་སྣ་ཁག་དགུ་དེ་ཅིག་ཁར་བཏང་ནུག་པ་ལགས། ད་ཨ་ནི་ག་ར་མང་ཤོས་ཅིག་ར་ཁོ་ར་གི་འདེམས་ཁོངས་ནང་ལུ་བཏང་ནུག་པ་ལགས། ལགས། ཏེ་འདེམས་ཁོངས་བཏངམ་ད་ཁེ་ཕན་བརྟག་དཔྱད་ཟེར་མི་འདི་ད་ཨ་ནི་གུ་འགྱོཝ་མས་པ་ལགས། ག་ཅི་ཟེར་བ་ཅིན་ཏེ་རང་གི་ད་འདེམས་ཁོངས་47ཡོད་ས་ནང་ལུ་ག་ར་ལུ་གནང་བ་ཅིན་ཏེ་ག་ར་ཁག་ཆེཝ་ལགས། འོང་དེ་ལགས། ད་ཁམས་ད་ང་ཕར་སྤ་རོ་གི་མི་སེར་འདི་ཚུ་ལུ་ཞུ་ནི་ག་ནི་ཡང་མེད། དེ་འབདཝ་ད་ལུ་ལམ་ལུགས་ལུ་བལྟཝ་ད་ལུ་ད་འདེམས་ཁོངས་47ཡོད་ས་ནང་ལས་ཏེ་ག་ཅི་སྦེ་མི་རྗེ་བློན་པོ་ཁོ་ར་གི་འདེམས་ཁོངས་ནང་ལུ་བཏང་བ་འདི་ཏེ་ཤུལ་མ་ཚོགས་རྒྱན་གྱི་དོན་ལས་བཏང་དོ་བཟུམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་ཚོརཝ་མས་པ་ལགས། ད་ཏེ་ཨ་ནི་འབདཝ་ད་ལུ་ཅིག་འདི་ང་བཅས་སྲིད་དོན་གྱི་ངན་ལྷད་ཡོདཔ་བཟུམ་སྦེ་ཏེ་ཨ་ནི་སྦེ་མཇལཝ་མས་ཟེར་ཞུ་ནི། ལགས། ཏེ་ཨ་ནི་ད་རེས་ཨ་ནེམ་ཅིག་མས། ད་རེས་འདི་ཏེ་ས་ཡ་19ལྷགཔ་ཏེ་ཨ་ནི་སྦེ་མ་གནང་པས། ད་ཨ་ནི་ད་རེས་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་གིས་སྦེ་ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་དགག་བཞག་དང་ཚད་མཉམ་གྱི་ཐོག་ལས་སྦེ་ཏེ་ཨ་ནི་སྦེ་མ་ཞུ་ར་འབད་བ་ཅིན་ཏེ་མ་འོངས་པ་ལུ་སྟབས་མ་བདེཝ་སྦོམ་ཐོན་ནི་གི་ཉེན་ཁ་ཅིག་འདུག་ཟེར་མནོ་སྟེ་གིས་སྦེ་ཨ་ནི་སྦེ་ཞུ་ཞུཝ་ཨིན་ཟེར་ཞུ་ནི། ད་ག་དེམ་ཅིག་སྦེ་ད་རེས་ཀྱི་མ་དངུལ་ས་ཡ་19འདི་དངུལ་རྩིས་བློན་པོ་གི་ཁ་ཐུག་ལས་ཁོ་རའི་གི་འདེམས་ཁོངས་ནང་མེན་པར་ཞིནམ་ལས་འདེམས་ཁོངས་གཞན་ཁར་ལུ་བཏང་ད་པ་ཅིན་འདི་ཁྲིམས་མཐུན་སྦེ་བརྩི་ནི་ཨིན་ན་ལགས། འདི་ཡང་མེན། མ་པ་འདི་མ་པ་ལས་ལམ་ལུགས་ལས་འགལ་སོ་འདུག་པ། ཏེ་ལམ་ལུགས་ལས་འགལ་བའི་གི་ཐོག་ཁར་ཏེ་ཁོ་ར་གི་འདེམས་ཁོངས་ནང་བཏངམ་ད་འདི་ཏེ་ཐོབ་པའི་ཁེ་ཕན་བརྟག་དཔྱད་སྦེ་ཡར་འགྱོཝ་མས་པ་ལགས། ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་མི་རྗེ་བློན་ཆེན་གྱིས་ཏེ་མ་མཁྱེན་མས་ཟེར་མས། ཏེ་ཕར་པབ་ལིཀ་ཕའི་ནཱནསི་ཨེཀཊ་ནང་ལུ་སེཀ་ཤཱན་58དང་འཁྲིལཝ་ད་ལུ་ཏེ་ཁོང་ར་ལྷན་རྒྱས་གཞུང་ཚོགས་ནང་ལུ་ཡང་ཕུལ་དགོཔ་སྦེ་འདུག། ཏེ་ལྷན་རྒྱས་གཞུང་ཚོགས་ནང་ཡང་མ་ཕུལ་བས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ཁྲིམས་ལུགས་ལས་འགལ་མི་འདི་ཏེ་ཨ་ནི་ལུ་བརྟེན་ཏེ་ཨིན་ཞུ་ནི། ལགས། ད་མ་པ་ད་རེས་ཧེ་མ་གི་ལོ་རྒྱུས་འདི་ནཱ་གིས་ལོངམ་ཤེས་ཟེར་བའི་གི་ལོ་རྒྱུས་རེ་ཏེ་དེ་སྦེ་གསུངས་ཏེ། དེ་འབདཝ་ད་ལུ་ད་རེས་ཀྱི་གཞན་དེ་ཅིག་རྩོད་བསྡུར་འདི་ད་ཅི་ཞུ་དོ་བཟུམ་སྦེ་ཞིནམ་ལས་དངུལ་རྩིས་བློན་པོ་དང་མི་སེར་དམངས་གཙོ་ཚོགས་པ་གི་གཉིས་ཀྱི་སྦུག་ལུ་འབདཝ་ད་ལུ་ཧིང་སངས་ས་འགྱོ་ནི་གོ་སྐབས་འདུག་ཨིན་ལགས། ཨིན་ཏེ་ར་འབད་ཞུ་རུང་ད་ཞུ་དོ་བཟུམ་སྦེ་དངུལ་རྩིས་བློན་པོ་གི་ཁ་ཐུག་ལས་ད་རེས་ནཱ་ལུ་བྱོན་ནི་གི་ཏེ་ཞལ་གྱིས་ཚར་བཞེས་ཏེ་འབད་རུང་བྱོན་མ་ཚུགསཔ་ལས་བརྟེན་ཞིནམ་ལས་ཏེ་དངུལ་རྩིས་བློན་པོ་གི་མགྲིན་ཚབ་བཟུམ་སྦེ་དྲི་བ་ཞུ་ནི་གི་གོ་སྐབས་འདི་ང་ར་ལུ་ཕོག་ཆོགཔ་ལས་བརྟེན་ཏེ་སྦེ་ང་ར་གིས་ར་ཞུ་དགོ་པས། ད་ཧེ་མ་གི་བཏང་མི་གི་མ་དངུལ་འདི་ལགས། ཧེ་མ་གི་གཞུང་བཞུགས་པའི་སྐབས་ཀྱི་བློན་ཆེན་གྱིས་བཏང་མི་གི་མ་དངུལ་ས་ཡ་5.7བཏང་རུང་ད་མ་དངུལ་འབུམ་བཞི་དང་སྟོང་ཕྲག་85དེ་ཅིག་ལམ་འགྲུལ་གྱི་འཐུས་ཀྱི་དོན་ལུ་བཏང་རུང་ད་ག་དེ་སྦེ་བཏང་རུང་ད་ཏེ་འདི་ཚུ་མ་དངུལ་ནང་ལས་མར་ལགས། བསྡུ་གསོག་མ་དངུལ་གྱི་ནང་ལས་ར་བཏང་ནུག་པ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ཅི་ནཱ་གིས་ཞུ་དོ་བཟུམ་འབད་བ་ཅིན་ཁྲིམས་མཐུན་འགྱོ་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་ཚབས་ཆེན་གྱི་གནས་སྟངས་རེ་ཐོནམ་ད་བཟུམ་དེ་ལས་དེ་བཟུམ་སྦེ་གློ་བུར་གྱི་རྐྱེན་ངན་རེ་བྱུངམ་ད་བཟུམ་ཨ་ནི་བཟུམ་ནང་ལུ་གི་བཞག་བཞག་པའི་གི་མ་དངུལ་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་བཏང་མི་འདི་ཏེ་ད་ཁྲིམས་མཐུན་སྦེ་མེནམ་ལས་བརྟེན་ཏེ་སྦེ་ཧེ་མ་ཡང་དེ་ལུ་གཞི་བཞག་སྟེ་སྦེ་བཏང་དཔ་ལས་བརྟེན་ཏེ་སྦེ་ད་རེས་ཨ་ནི་གི་ད་རེས་ཀྱི་དངུལ་རྩིས་བློན་པོའི་ཁ་ཐུག་ལས་ཧེ་མ་གི་ལུ་གཞི་བཞག་ཞིནམ་ལས་ཧེ་མ་གི་ལུ་ཤོ་བཀབ་ཞིནམ་ལས་ཏེ་ད་རེས་བཏང་མི་གི་གནད་དོན་འདི་དེ་ལས་བརྟེན་ཏེ་སྦེ་ར་འགྱོ་འགྱོཝ་མེན་ན་མནོ་བའི་དོགས་པ་ཟ་དོ། འདི་གསལ་གནང་དགོ། མ་པ་ཧེ་མ་ག་དེ་སྦེ་བཏང་ཡི་ག་ང་གིས་ད་ལྟོ་ཞུ་ནི་མེད་ཟེར་ཞུ་ནི། དེ་འབདཝ་ད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་འདི་གང་ཡང་ཡོད། འདི་ནང་ལས་རྙོག་ཤིང་མ་ཐོན་མས་ཟེར་ཞུ་ནི་ལགས། ད་རྙོག་ཤིང་མ་ཐོན་མི་འདི་ད་ག་ཏེ་བཀལ་ཆོག་པའི་གི་ཏེ་ལམ་ལུགས་ཡོད་ཟེར་ཞུ་དགོ་མི་འདི་ད་ཨ་ནི་མས་པ་ལགས། ད་ཨ་ནི་ཟུར་བཞག་རྒྱལ་སྤྱིའི་ཟུར་བཞག་འདི་ཏེ་ཧེ་མ་ང་བཅས་ར་འཆར་གཞི་ནང་ལུ་བརྩམས་ཏེ་གི་སྦེ་ཡོད་མི་འདི་ལུ་མ་དངུལ་མ་ལངམ་འདྲཝ་འབད་བ་ཅིན་ཏེ་བསྐྱར་གསོ་ནང་ལུ་སྦེ་ཏེ་བཙུགས་ཏེ་གི་སྦེ་ཏེ་ཨ་ནི་ཇེ་ནེ་རལ་རི་ཛརབ་ཕཱནཌ་ནང་ལས་བཏང་ཆོག་པས་པ་ལགས། ཏེ་ཨ་ནི་སྦེ་ཏེ་ཧེ་མ་གི་དེ་སྦེ་ཡར་སོཔ་འོང་ཞུ་ནི་ལགས། ག་ཅི་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་མ་ཐོན་མས་པ། ད་རེས་འདི་བློན་པོ་གིས་བཏང་མི་འདི་དངུལ་རྩིས་བློན་པོ་གིས་བཏང་མི་འདི་ཁོ་ར་ཕར་སྤ་རོ་གི་རྫོང་ཁག་ནང་ལུ་ཧེ་མ་འཆར་གཞི་ནང་ཡོད་པའི་ལས་ལྷག་སྟེ་གི་སྦེ་བཏང་ནུག་པ་ལགས། འདི་འདི་མ་ཆོགཔ་སྦེ་ནིའུ་ཨེཀ་ཊི་བི་ཊིས་ནང་ལུ་ཨ་ནི་ལས་སྣ་གསརཔ་འདི་ཚུ་ནང་མ་ད་པུ་ལས་བཏང་མ་ཆོགཔ་སྦེ་འདུག་པ། ཏེ་ཧེ་མ་ལས་འཆར་གཞི་ནང་ཡོད་འདི་ལུ་མ་ལངམ་སྦེ་ཏེ་ཁག་ཆེ་ཏོག་ཏོ་སྦེ་ཐོན་ཡར་སོང་པ་ཅིན་ཏེ་ཁ་སྐོང་སྦེ་འདི་འདི་ལས་བཏང་ཆོག་ཆོགཔ་སྦེ་འདུག་པ་ལགས། ད་ཨ་ནི་ཁྱད་པར་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ད་ཅི་འདི་ཏེ་ད་རེས་བཏང་ས་གི་ས་གོ་འདི་མ་པ་ཁོ་རའི་གི་འདེམས་ཁོངས་ནང་ཨིན་མས་ལགས། འདེམས་ཁོངས་ནང་ཨིནམ་ད་ལུ་ད་ཁོ་རའི་གི་གཟིམ་ཅུང་རྐྱབ་ནི་གི་དོན་ལུ་ཁོ་རའི་གི་ས་གོ་རྒྱ་སྐྱེད་འབད་ནི་གི་དོན་ལུ་བཏང་བཏངམ་མེན་མས་ལགས། མི་སེར་ག་གི་དོན་ལུ་འབད་རུང་རྫོང་ཁག་20གི་མི་སེར་འདི་ཏེ་མ་པ་བཏང་ས་གི་ས་གོ་འདི་ཁོ་རའི་འདེམས་ཁོངས་ནང་ཡར་སོངམ་ལས་བརྟེན་ཏེ་སྦེ་ད་རེས་ཁག་གཉིས་ཅིག་ཕོགཔ་མ་གཏོགས་ཅིག་བཏང་ས་ས་གོ་འདི་མི་སེར་གྱི་མཐའ་དོན་དུ་ར་བཏང་ནུག་པ་ལགས། དེ་ནང་ཅིག་ལས་འདེམས་ཁོངས་ཁོ་རའི་གི་འདེམས་ཁོངས་ཀྱིས་མ་ཚད་པ་ཞིནམ་ལས་ཏེ་ད་ཅི་ནཱ་གི་གནས་ཚུལ་གསལ་སྟོན་ནང་བྱུང་དོ་བཟུམ་སྦེ་མདོ་སྟོད་རྒེད་འོག་དང་དོ་ཤར་རི་རྒེད་འོག་འདི་ཁོ་རའི་གི་འདེམས་ཁོངས་ནང་མ་ཚུད་པས་ལགས། མ་ཚུད་དེ་འབད་རུང་དེ་ཚུ་གི་ས་གོ་ནང་ལུ་བཏང་སྟེ་སྦེ་ཡོད་མི་འདི་ཏེ་ད་ཅི་ཞུ་དོ་བཟུམ་སྦེ་ཏེ་སྒེར་གྱི་སྒྲིང་ཁྱིམ་རྐྱབ་ནི་དང་སྒེར་གྱི་སྣུམ་འཁོར་ཉོ་ནི་གི་དོན་ལུ་མེན་པར་ཞིནམ་ལས་མི་སེར་གྱི་མཐའ་དོན་ལུ་ར་བཏང་བཏངམ་འབདཝ་ལས་བརྟེན་ཞིནམ་ལས་ཏེ་བསྡུ་གསོག་མ་དངུལ་ནང་ལས་ཏེ་འོས་འབབ་ཅིག་ཡོད་པའི་གི་ས་གོ་ཅིག་ཏེ་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ས་གོ་རྩིས་ཞིབ་ཀྱི་སྙན་ཞུ་དེ་ནང་ལུ་ཡོདཔ་སྦེ་ང་ར་གིས་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་དེ་ཁྲིམས་མཐུན་སྦེ་ར་བརྩི་དགོ་ནི་མེན་ན་ལགས། དེ་འདི་ཁྲིམས་མཐུན་མེན་ལགས། ཁྲིམས་མཐུན་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ག་ཅི་ཟེར་བ་ཅིན་ལས་སྣ་འདི་གསརཔ་མེན་པ་ལགས། ལགས། ཏེ་ཧེ་མ་སྤ་རོ་རྫོང་ཁག་ནང་ཡོད་པའི་གི་ལས་སྣ་ལུ་ཏེ་ལྷན་ཐབས་སྦེ་དགོ་པ་ཅིན་འདི་ཏེ་བསྐྱར་གསོ་འབད་དེ་གི་སྦེ་ཏེ་ལམ་ལུགས་ཅིག་ཡོད་པ་ལགས། ཏེ་ལྷན་རྒྱས་གཞུང་ཚོགས་ནང་བཙུགས། ལྷན་རྒྱས་གཞུང་ཚོགས་ནང་ལས་ཏེ་སྤྱི་ཚོགས་ནང་བཙུགས། སྤྱི་ཚོགས་ནང་ལས་ཏེ་ཆ་འཇོག་གྲུབ་ཞིནམ་ལས་མི་དབང་མངའ་བདག་རིན་པོ་ཆེ་ལུ་ཏེ་ཡར་ལས་ཏེ་བཀའ་གནང་བ་དང་འཁྲིལ་ཏེ་གི་སྦེ་དེ་ལས་སྤྱོད་ཚུགས་པས་པ། ད་རེས་འདི་མ་ད་པུ་ལས་ར་ཏེ་སྤ་རོ་གི་རྫོང་ཁག་གི་ལས་སྣ་ནང་མ་ཚུད་མི་གི་གསརཔ་སྦེ་མེན་པ་ལགས། ད་ཨ་ནི་འབདཝ་ད་ལུ་ཁྲིམས་མཐུན་མེན་ཟེར་མི་འདི་ཨ་ནི་ཨིན་ལགས། ལགས། ད་ནི་རྒྱལ་ཡོངས་བསྡུ་གསོག་གི་མ་དངུལ་འདི་དེ་སྦེ་ར་བཞག་སྟེ་ར་འབད་རུང་ཏེ་ལོ་ལྟར་བཞིན་དུ་ར་བསྡུ་གསོག་གི་མ་དངུལ་ནང་ལུ་ཁ་སྐོང་ཚུགས་ཅི་ཚུགས་ཅི་སྦེ་ར་ཏེ་རོགས་བསྡུ་གསོག་གི་མ་དངུལ་ཡར་སེང་འགྱོ་ཡི་འགྱོ་ཡི་ར་ཡོད་པའི་གི་ལོ་རྒྱུས་ར་དེ་སྦེ་གོཝ་མས་ལགས། ཨ་ནི་བཟུམ་འབདཝ་ད་ལུ་མ་དངུལ་འདི་དེ་སྦེ་ར་བཞག་སྟེ་འབད་ཞུ་རུང་སྤྱོད་མི་གི་དབང་ཚད་ཡོད་པའི་གི་མི་ངོམ་གྱི་ཁ་ཐུག་ལས་མ་སྤྱོད་པར་བཞགཔ་འདྲཝ་ཅིག་འབད་བ་ཅིན་མ་དངུལ་འདི་དེ་སྦེ་ར་ཏེ་མ་སྤྱོད་པར་ཏེ་དེ་སྦེ་ར་ལུས་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྤྱོད་ས་གི་ས་གོ་ནང་ལུ་སྤྱོད་ནི་གི་དབང་ཚད་ཡོད་མི་ཚུ་གིས་སྤྱོད་ད་པ་ཅིན་ཏེ་ད་དེ་ནཱ་མི་སེར་གྱི་མཐའ་དོན་ལུ་འབདཝ་ལས་བརྟེན་ཏེ་སྦེ་ཏེ་དགོངས་ཡངས་ཅིག་དང་དེ་ལུ་ཡངས་ཤ་ཅིག་ཡོད་དོ་བཟུམ་སྦེ་ར་ཅིག་ཨིན་ལགས། ཨོ་པ། ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ག་ར་རྒྱལ་ཁབ་འདི་ཏེ་དཔལ་འབྱོར་གནམ་མེད་ས་མེད་སྐྱོ་དྲགས་ཐལ། དེ་ལས་ང་བཅས་ར་མ་དངུལ་ལས་མ་ལངམ་པའི་གི་ཏེ་ང་བཅས་ར་སྤ་རོ་རྫོང་ཁག་རྐྱངམ་ཅིག་མེན་པས་ལགས། ཏེ་རྫོང་ཁག་20ནང་ར་ཏེ་རྒེད་འོག་205ནང་ར་ཏེ་སྟབས་མ་བདེ་བའི་ལོ་རྒྱུས་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལུ་ད་སྟབས་མ་བདེཝ་ཏེ་ཐོན་ལྷན་ཐབས་མ་དངུལ་དགོ་པ་ཅིན་འདི་ལམ་ལུགས་ཅིག་འདུག་པ་ལགས། ཏེ་ཨ་ནི་ཕར་བཞག་དགོ་ཟེར་ཏེ་ཨིན་ཅི་མིན་ཅི་ང་བཅས་ཀྱིས་ཞུཝ་མེན་ལགས། ཏེ་སྤྱོད་ནི་འདི་སྤྱོད་དགོ། དེ་འབདཝ་ད་ལམ་ལུགས་ལུ་འཁྲིལ་ཏེ་གི་སྦེ་སྤྱོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ང་བཅས་ག་ར་གིས་ཏེ་མཇལ་ས་ཨིན། ཏེ་དུས་ཅི་གི་ལོ་འདི་ནང་ལུ་གནམ་མེད་ས་མེད་མ་དངུལ་གྱི་དཀའ་ངལ་ཐོན་ཏེ་གི་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཁོ་ར་གི་ཏེ་ཕྱག་མཛོད་ནང་ལས་ཏེ་མ་དངུལ་གནང་བའི་གི་ཏེ་ང་བཅས་ཀྱིས་ཏེ་མཇལ་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ཤེར་འདི་ཚུ་ཡང་མི་དབང་མངའ་བདག་རིན་པོ་ཆེ་གིས་ཤེར་འདི་ཚུ་ཡང་བཙོང་། དེ་ནང་ལས་མ་དངུལ་འདི་ཚུ་ཏེ་ང་བཅས་ར་མི་སེར་ལུ་ཏེ་སྐྱིད་སྡུག་སྦེ་ཏེ་སྟབས་མ་བདེཝ་ཡོད་ས་ལུ་ཏེ་ཨ་ནེ་སྦེ་བཙུགས་ས་མཇལ་ཡི། ད་ཨ་ནི་འབདཝ་ད་ལུ་ད་ང་ར་གི་བསམ་འཆར་ལས་འབད་བ་ཅིན་ད་གཞུང་མས་ང་བཅས་དཔལ་ལྡན་འབྲུག་པའི་གི་གཞུང་ཅིག་མས། མི་སེར་གྱི་གཞུང་མས། ད་མི་སེར་གྱི་མཐའ་དོན་ལུ་ག་ར་ལུ་ད་ཅོག་འཐདཔ་སྦེ་ཏེ་གནང་ར་གནང་ནི་འབད་བ་ཅིན་ལམ་ལུགས་དང་འཁྲིལ་ཏེ་གི་གནང་ད་པ་ཅིན་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་ལགས། ཏེ་གོ་ས་བཏང་དགོ་ལགས། དེ་འབདཝ་ད་ལུ་ད་ཡོད་ས་ཐེབས་དང་མེད་ས་ལུ་ཆད་ད་པ་ཅིན་འདི་གིས་མི་བཏུབ་ཟེར་ཞུ་ནི་ལགས། འདི་ག་ར་ཏེ་ནི་མེད་པ་ཅིན་ཏེ་མི་རྗེ་དངུལ་རྩིས་བློན་པོ་འདི་ཏེ་ཁོ་ར་གི་ཏེ་ང་བཅས་རའི་ཕྱག་མཛོད་ང་བཅས་རའི་རྒྱལ་གཞུང་གི་ཕྱག་མཛོད་ཀྱི་བདག་འཛིན་པ་བཟུམ་ཅིག་མས་པ་ལགས། ད་ཁོ་ར་གིས་ར་ཁོ་ར་གི་ཕར་འདེམས་ཁོངས་ནང་ལུ་བཏང་ད་པ་ཅིན་ད་ང་བཅས་གཞན་ལུ་ག་ཅི་ཞུ་ནི་ལགས། ཏེ་ཨ་ནི་བཟུམ་མའི་རོགས་དབང་ཚད་མེད་པའི་གི་ང་བཅས་ཀྱི་སྤྱི་ཚོགས་ཀྱི་འཐུས་མི་གཞན་ཨ་ནི་བཟུམ་མའི་གི་གོ་གནས་མེད་མི་འདི་ཚུ་གིས་ཏེ་ཁོ་ར་གི་འདེམས་ཁོངས་ནང་ལས་ཕྱག་ལཱ་ག་དེ་སྦེ་གནང་ནི་ལགས། ད་ཨ་ནི་ཅིག་ཏེ་ཐུགས་ཞིབ་གནང་དགོ་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་ག་ར་འདྲ་མཉམ་གོང་འཕེལ་མེད་པ་ལུ་བརྟེན་ ཏེ་གོ་སྐབས་མ་ཐོབ་པ་ལུ་བརྟེན་ཏེ་ཅིག་ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་ལགས། གཅིག་འདི་ད་རེས་དངུལ་རྩིས་བློན་པོ་གི་ཁ་ཐུག་ལས་དོགས་སེལ་ཅིག་ག་ཅི་ཕུལ་དོ་ག་ཞུ་འགྱོ་ཅིག་འབད་བ་ཅིན་ད་རེས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དེ་བཟུམ་གྱི་ཉོགས་བཤད་བཙུགས་མི་འདི་གནད་དོན་གཅིག་འདི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་སྲིད་ཚོགས་འདི་གི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་སྲིད་ཚོགས་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་སྲིད་ཚོགས་འདི་ང་བཅས་ར་ཚོགས་ཁང་གི་ཕྱི་འབདཝ་ད་ལུ་ཨ་ཙི་ཅིག་མི་འདི་མར་ཆུང་སུ་ཅིག་སྦེ་སྡོདཔ་སྨོ་ཤིག་ལགས། སྲིད་ཚོགས་ག་ར་འབད་རུང་ཅོག་ར་འཐདཔ་སྦེ་ལགས། ཚོགས་ཁང་གི་ནང་ན་ཡོད་མི་འདི་ཚུ་ཏེ་ད་ལྟོ་སྐབས་ཐོག་གི་ཏེ་སྲིད་ཚོགས་འབད་ནི་འདི་གིས་འདི་ཚུ་ལུ་ཨ་ཙི་ཅིག་ཏེ་ད་ཨེཀ་ཊིབ་ཟེར་སླབ་ཨིན་སྨོ་ཤིག་ལགས། ཨ་ཙི་ཅིག་ཏེ་ད་སྐབས་ཐོག་ལུ་འོས་འབབ་དང་ལྡན་ཏོག་ཏོ་སྦེ་སྡོད། ཏེ་སྲིད་ཚོགས་ཚོགས་ཁང་གི་ཕྱི་ཁར་སྡོད་མི་ཚུ་ཨ་ཙི་ཅིག་ཏེ་ད་ཨ་ཙི་ཅིག་ཁུ་སིམ་སིམ་སྦེ་ལུས་དོ་བཟུམ་མའི་གི་ཚོར་སྣང་རེ་བྱུངམ་ལས་བརྟེན་ཏེ་སྦེ་ཏེ་སྲིད་ཚོགས་འདི་ཡོད་ཟེར་བའི་བརྡ་མཚོན་ཅིག་སྟོན་ནི་གི་དོན་ལུ་སྦེ་ཏེ་དེ་བཟུམ་གྱི་སྐྱོན་བརྗོད་འབད་མི་དང་དེ་བཟུམ་གྱི་ཏེ་ད་ཐུགས་འཆར་བཀོད་མི་འདི་དེ་ལས་བརྟེན་ཏེ་སྦེ་མེན་ན་ཟེར་བའི་གི་དོགས་པ་ཟ་མི་ཅིག་འདུག། ལགས་སོ་བཀའ་དྲིན་ཆེ། དེ་ཡང་ང་བལྟ་བ་ཅིན་ཏེ་མི་རྗེ་བློན་པོ་ཁོ་ར་གིས་ཕྱག་ལཱ་མཛད་མི་འདི་ཏེ་བསུབ་ཞིནམ་ལས་དེ་ལས་མི་སེར་དེ་ཚུ་ལུ་གོ་བ་བརྡ་ལོག་སྤྲོད་ནི་གི་ཐབས་ཤེས་ཅིག་མེན་ན་ཟེར་མནོ་ཡི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་སྲིད་ཚོགས་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་མི་སེར་དམངས་གཙོ་ཚོགས་པ་ཏེ་ངོམ་སྟོན་ནི་སྦེ་ཏེ་མི་སེར་ལུ་འབད་ནི་སྦེ་འབད་བ་ཅིན་ཏེ་ང་བཅས་ཀྱིས་ར་འཚོལ་འཚོལ་འོང་། ཏེ་ང་བཅས་འཚོལ་འཚོལ་མེན་པར་ཏེ་ང་ད་ཅི་གོང་ལས་ཞུ་དོ་བཟུམ་ཅིག་ད་གཙོ་བོ་ར་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་ཁ་ཐུག་ལས་ཨ་ནི་སྦེ་སྟབས་མ་བདེཝ་འདུག་ཟེར་ཐོན་པ་ལུ་བརྟེན་ད་རུང་གཞན་ག་གིས་གཞན་འདི་ཚུ་གིས་ཞུ་དགོཔ་ཅིག་ཨིན། ད་རུང་ཤུལ་ལས་ཏེ་དུས་ཚོད་དང་བསྟུན་ཏེ་གིས་སྦེ་ཞུ་ནི་འོང་ག་མི་ཤེས། ཏེ་ད་རིས་ང་བཅས་ར་ཏེ་དང་པ་ཅིག་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ར་ཐོ་བཀོད་གྲུབ་གྲུབ་པའི་གི་སྲིད་དོན་ཚོགས་པ་ཅིག་ཨིན། ཏེ་གཉིས་པ་ཟེརཝ་ད་ལུ་ད་སྲིད་དོན་ཚོགས་པ་རྐྱངམ་ཅིག་མེན། ཏེ་ད་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་བདུན་པ་དང་བརྒྱད་པ་འབདཝ་ད་ལུ་ཏེ་ང་བཅས་ར་གཞི་རྟེན་ཐོབ་དབང་དང་གཞི་རྟེན་གྱི་ཏེ་འགན་ཁུར་ཟེར་འདུག། ད་ཨ་ནི་འབདཝ་ད་ལུ་མི་སེར་གྱིས་འབད་རུང་ཏེ་ཨ་ནི་བཟུམ་མའི་ཏེ་ཕར་ཞུ་ནི་གི་ཏེ་འགན་ཁུར་ཕོག་པས་ཟེར་ཞུ་ནི་ལགས། ད་ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་འདི་ཚུ་གིས་གནམ་མེད་ས་མེད་ཁོང་ར་ཚ་གྱང་ལང་། ད་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་འདྲ་མཉམ་གོང་འཕེལ་ག་དེ་སྦེ་འགྱོ་འོང་ག་ཟེར། ད་ཨ་ནི་སྦེ་འབདཝ་ད་ར་ཏེ་མི་སེར་གྱིས་སླབ་ཨིན་མས་ལགས། ཏེ་དང་ཞག་རོགས་ད་རིས་རྗེས་འཇུག་པའི་གི་ཏེ་གཞུང་གིས་ཏེ་ང་བཅས་ར་ལོ་ལྔ་གི་འཆར་གཞི་ཡང་མི་དགོ་པས་ཟེར་ཏེ་སླབ་ཐོནམ་ད་ལུ་ད་ཨ་ནི་བཟུམ་ཅིག་འབད་ནི་གི་ཏེ་གོ་སྐབས་ཅིག་འོང་ནི་མས་ཟེར། ཏེ་ང་བཅས་འཆར་གཞི་མེད་པ་ཅིན་ཏེ་དབང་ཚད་ཡོད་མི་གིས་ཏེ་མ་དངུལ་ལུ་ཚུ་ལོག་སྤྱོད་འབད་ནི་གི་ཏེ་གནམ་མེད་ས་མེད་ཉེན་ཁ་འདུག་ཟེར་ཨ་ནི་སྦེ་སླབ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ཐབས་ར་མེད་པར་ཏེ་ང་བཅས་ར་ཏེ་མི་སེར་འདི་ཚུ་གིས་ལོག་སྤྱོད་ལོག་སྤྱོད་ཐོན་པའི་ཐད་ཁར་ཏེ་བརྒྱུད་འཕྲིན་གནང་ས་ལས་གནང་སྟེ་ང་བཅས་ཕྱདཔ་ད་ཁོང་གིས་སླབ་སྟེ་གིས་ཏེ་ང་བཅས་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ང་བཅས་ཀྱིས་མེན་པར་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཏེ་བཀའ་དྲིན་ཆེ་ཟེར་གཟེངས་བསྟོད་བཟུམ་ཅིག་སྦེ་ཕུལ་ཡི་ལགས། ཁོང་གིས་ཨ་ནི་བཟུམ་སྦེ་ཏེ་ང་བཅས་ར་དགག་བཤེར་དང་ཚད་མཉམ་གྱི་ཐོག་ལས་སྦེ་ཁོང་གིས་ཏེ་འཚེར་སྣང་དང་འཇིགས་སྣང་ག་ནི་ཡང་མེད་པར་ཏེ་ད་རིས་སྙན་ཞུ་བའི་གི་ཏེ་གཞུང་ལུ་ཏེ་ཨ་ནི་སྦེ་ཏེ་ཁོང་གིས་ཏེ་མ་བཏུབ་མི་འདི་མི་བཏུབ་པས་ཟེར་ཏེ་གནང་མི་ལུ་ཏེ་ང་བཅས་ཀྱིས་ངོས་ལེན་འབད་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། མ་བཏུབ་མི་འདི་མི་བཏུབ་པས་ཟེར་བའི་འདི་རྒྱལ་གཞུང་རྩིས་ལེན་དབང་འཛིན་གྱིས་བག་ཟོན་མེད་པར་ཞིནམ་ལས་དེ་ནང་ལུ་བཏོན་ད་ནུག། གསར་ཤོག་དང་རྒྱང་བསྒྲགས་དང་རྒྱང་མཐོང་གི་ཐོག་ལས་ཏེ་མ་བཏུབ་བཏུབ་སྦེ་ར་གསལ་བསྒྲགས་གནང་སྟེ་ད་རུང་དེ་གུ་ཡང་ཁ་སྐོང་ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་རྩ་འགེངས་དགོ་མི་འདི་ག་ཅི་སྨོ་ལགས། སྲིད་དོན་གྱི་ཁེ་ཕན་ལུ་ར་མེན་ན་ལགས། དེ་འདི་ད་ག་ཅི་ཟེར་བ་ཅིན་བློན་པོ་གིས་གསུངས་མི་འདི་མི་བདེན་མས་པ་ལགས། ད་ག་ཅི་ཟེར་བ་ཅིན་ང་བཅས་ཀྱིས་ཕར་གནས་ཚུལ་གསར་བཏོན་ཅིག་འབད་དེ་ལས་དེ་གི་ལན་འདི་མི་རྗེ་བློན་པོ་གིས་གནང་། ཏེ་མི་རྗེ་བློན་པོ་གིས་གནང་མི་འདི་ལུ་ཏེ་མེན་མི་འདི་ཨིན་པས་ཏེ་ཕར་གནང་བ་ལུ་བརྟེན་ཏེ་ང་བཅས་ལོག་སེལ་དགོ་པས་ལགས། ད་ཨིན་མི་འདི་ཨིན་པས་སྦེ་གསུངས་ད་པ་ཅིན་ཏེ་ང་བཅས་ལོག་ཏེ་གསར་བཏོན་འབད་དགོཔ་མིན་ནུག་པ་ལགས། ད་ཨ་ནི་གི་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་བློན་པོ་གི་ཁ་ཐུག་ལས་ཏེ་ཁྲིམས་མཐུན་ཨིན་ཟེར་ཁྲིམས་ནང་ལུ་ག་ཏེ་བཀོད་བཀོདཔ་མེད་ཟེར་བའི་ལོ་རྒྱུས་རེ་བཤད་དེ་ར་སྡོདཔ་མས་ལགས། མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་དང་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ཁྲིམས་མཐུན་མེན་པས་ཟེར། ཏེ་ད་ཁེ་ཕན་ལྟར་སྤྲོད་ཡར་སོང་ནུག་ཟེར། དེ་ལས་བློན་པོའི་ཁ་ཐུག་ལས་མི་སེར་ལུ་གོ་བ་ཕྱེ་ཞུ་སྦེ་སྤྲོད་ད་ནུག་ཟེར་བའི་རྫུན་འདི་དེ་སྦེ་ར་ལུས་ནི་མས་པ་ལགས། དེ་སྦེ་ར་ལུས་སོཔ་འདྲཝ་ཅིག་འབད་བ་ཅིན་མི་སེར་མགུ་འཐོམ་སྟེ་ར་ལུས་ནི་མས་ལགས། མི་སེར་མགུ་འཐོམ་སྟེ་ར་ལུས་སོཔ་འདྲཝ་ཅིག་འབད་བ་ཅིན་གནད་དོན་འདི་མ་འོངས་པ་ནང་དེ་སྦེ་ར་ལུས་ནི་ཉེན་ཁ་འདུག། ད་མཐར་ཐུག་གི་ཐུག་ས་འདི་ག་དེ་སྨོ་ལགས། ང་བཅས་ཀྱིས་འདི་ད་ང་བཅས་ཁ་ཐུག་ལས་མཐར་ཐུག་ས་ཟེར་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཕྱག་ལུ་ཨིན་ཏེ་ལགས། ད་ཁོང་གིས་སྦེ་སྟབས་མ་བདེཝ་ཐོན་སོ་ནུག་ཟེར་ཐོན་འདི་གིས་ཏེ་ང་བཅས་ཁ་ཐུག་ལས་འདི་ཚུལ་མིན་ཨིན། དང་པ་ཟེརཝ་ད་ལུ། གཉིས་པ་ཟེརཝ་ད་ལུ་ཏེ་ཁོ་ར་ཁེ་ཕན་ལྟག་སྤྲོད་སྦེ་མཛད་གནང་ནུག། གསུམ་པ་ཟེརཝ་ད་ལུ་ཏེ་ང་བཅས་ར་སྲིད་དོན་གྱི་ངན་ལྷད་མི་དགའ་ཟེར་ང་བཅས་ལུ་དོགས་པ་ཡོད་ཟེར་ཞུ་ནི་ལགས། ཨ་ནི་སྦེ་ད་ང་བཅས་ཀྱིས་འབད་བ་ཅིན་ཨ་ནི་གུ་ར་ང་བཅས་ཀྱིས་ཏེ་མཐར་ཐུག་ས་འདི་ཨ་ནི་སྦེ་ར་ཨིན་ཟེར་ཞུ་ནི། ད་ནཱ་བུ་གིས་ཐུགས་འཆར་ག་དེ་སྦེ་བསྐྱོན་དགོ་ཞུ་འདྲཝ་ཅིག་འབད་བ་ཅིན་ཏེ་དངུལ་རྩིས་བློན་པོ་གིས་ཏེ་ད་བག་མེད་ཀྱི་སྒོ་ལས་འབད་ཞིནམ་ལས་ཏེ་ད་ཨ་ནི་བཟུམ་མཛད་མི་འདི་ཏེ་ངན་ལྷད་ཨིན་པས་ར། ཏེ་སྲིད་དོན་གྱི་ངན་ལྷད་ཨིན་པས། ད་ལྟོ་ནཱ་གིས་གསུངས་ཏེ་གནས་ཚུལ་གསལ་སྟོན་ནང་ལུ་ཡང་དེ་སྦེ་ར་བཀོད་ནུག། ཨ་ནི་བཟུམ་སྦེ་འབདཝ་འདྲཝ་ཅིག་འབད་བ་ཅིན་ད་ཚར་གཅིག་ཏེ་ད་མེ་འབར་བ་གུ་ལུ་མར་ཁུ་བླུག་དོ་བཟུམ་འབད་ཞིནམ་ལས་གནམ་མེད་ས་མེད་ཤུགས་ལང་ཞིནམ་ལས་དེ་ལས་ཡུདཔ་ཅིག་ཧབ་ཏེ་བདུན་ཕྲག་གཅིག་དང་གཉིས་ཀྱི་རྒྱབ་ལས་ཏེ་ད་ཞི་སྦེ་སྡོད་ནི་མེན་པར་ཞིནམ་ལས་ངན་ལྷད་ཨིན་པ་ཅིན་ངན་ལྷད་བཀག་ནི་འདི་ང་བཅས་ར་གཞི་རྟེན་གྱི་འགན་ཁུར་ཨིན་པའི་ཁར་ལུ་མི་སེར་ག་ར་གི་འགན་ཁུར་ཨིན་ལགས། མི་སེར་དམངས་གཙོ་ཚོགས་པ་གིས་ཏེ་ཐེབས་སྦེ་ར་འགན་ཁུར་བསྣམ་དོ་བཟུམ་སྦེ་མཇལཝ་མས། ཏེ་ཡུདཔ་བཟུང་སྟེ་སྦེ་ར་ ཏེ་མཐར་ཐུག་ས་ཅིག་ཁར་ཐུག་ཏེ་ཁྲིམས་མཐུན་འབད་ནི་ཨིན་རུང་ཁྲིམས་ལས་བརྒྱུད་དེ་སྦེ་འབད་ནི་ཨིན་རུང་སེལ་ནི་གི་གོ་སྐབས་འདི་བཞེས་དགོཔ་ཁག་ཆེ། དེ་སྦེ་མ་སེལཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་སྲིད་དོན་འདི་མཐའ་དོན་ལུ་གཟིགས་ཞིནམ་ལས་སྲིད་ཚོགས་འདི་ཏེ་ད་མི་སེར་གྱི་སྦུག་ལུ་ད་ལྟོ་ཡང་ཨེཀ་ཊིབ་ཟེར་ང་བཅས་ར་ཏེ་ད་ལྟོ་ཡང་ང་བཅས་ཀྱི་ཏེ་ད་སྲིད་ཚོགས་འདི་ཡོད་སྨ་རེ་ཟེར་བའི་གི་མིང་གཏམ་ཅིག་སྟོན་ནི་གི་དོན་ལུ་རྐྱངམ་ཅིག་སྦེ་མཛད་དོ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས་ལགས། ཏེ་དབུས་པ་གུ་བཟུང་སྟེ་སྦེ་ཕྱག་ལཱ་གནང་སྟེ་གནང་ནི་ཨིནམ་འདྲཝ་ཅིག་འབད་བ་ཅིན་ཐུག་ས་ལས་ཐུག་ཞིནམ་ལས་བཞག་ས་བཞག་ས་གི་ས་གོ་ནང་ལུ་བསྐྱལ་དགོཔ་འདི་ཏེ་ད་རེས་ཀྱི་འགན་ཁུར་ཅིག་ནཱ་བུ་བཞེས་དགོཔ་བཟུམ་ར་ཅིག་དེ་ཅིག་མཛད་ནི་སྨོ་མི་མཛད་ནི་སྨོ་ལགས། ད་ང་བཅས་ཁ་ཐུག་ལས་ཐད་རི་བ་རི་ངན་ལྷད་སྲིད་དོན་གྱི་ངན་ལྷད་ཨིན་ཟེར་ང་བཅས་མ་ཞུ་བར་ངན་ལྷད་བཟུམ་ཅིག་འགྱོཝ་མས་ཟེར་ཏེ་ང་བཅས་ར་དོགས་པ་སྦེ་ཞུ་ཡི་ལགས། ད་ཨིན་ན་མེན་ན་འདི་ཏེ་ང་བཅས་ར་ཏེ་དགག་བཞག་དང་ཚད་མཉམ་གྱི་ཏེ་ང་བཅས་ར་རྩ་ཁྲིམས་ཅན་གྱི་ཏེ་གཙུག་སྡེ་ལེ་ཤ་འདུག། ད་ཁོང་ར་གིས་མཛད་འོང་མེན་ན་ལགས། ད་འདི་ད་ཨིང་སྐད་ནང་འབད་བ་ཅིན་ལོ་ཇི་ཀལ་ཀོན་ཀུ་ལུ་ཤཱན་ཟེར་ཞུཝ་མས། ད་ཨ་ནི་འབདཝ་ད་ད་ལྟོ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ཨ་ནི་སྦེ་སྟབས་མ་བདེཝ་འདུག་ཟེར་ཐོན་མི་ཐོན། ཏེ་ང་བཅས་ཏེ་ང་བཅས་ར་འབྲུག་པའི་མི་སེར་ཨིན་པ་ལུ་ཏེ་ང་བཅས་འགན་ཁུར་ཅིག་འབག་སྟེ་མི་བཏུབ་པས་ཟེར་ང་བཅས་ཀྱིས་རྒྱབ་སྐྱོར་ཕུལ། ཏེ་ཨ་ནི་འབདཝ་ད་ལུ་ཏེ་བཙུགས་ཏེ་ང་བཅས་རྐྱངམ་ཅིག་མི་སྡོད་པས། ད་ང་བཅས་ར་གཞན་ཡང་འདུག། དེ་ལས་ག་ཅི་ལོ་ང་བཅས་ར་རྩ་ཁྲིམས་ཅན་གྱི་ཆགས་མི་གི་ཏེ་གཙུག་སྡེ་ལེ་ཤ་འདུག། ད་ཁོང་ར་གིས་གནང་འོང་ཟེར་མནོ་ཡི། ང་བཅས་ར་འོ་ཡོད་ཞུ་ནི་ལགས། ལགས། ཏེ་ད་རེས་ཀྱི་གནད་དོན་ནང་ལུ་གཅིག་འདི་ཏེ་མི་སེར་ཚུ་གི་ཁ་ཐུག་ལས་ཏེ་ད་རེ་རེ་མི་སེར་ག་ར་ཟེར་ང་ཞུ་ནི་མེད་ལགས། ད་རེ་རེ་གཉིས་དང་གཅིག་ཁར་ལུ་ང་བཅས་ཀྱིས་ཏེ་ད་ལོ་རྒྱུས་རེ་སླབ། དེ་བཟུམ་གྱི་གནད་དོན་འདི་མི་སྡེ་དང་ཞིནམ་ལས་དར་ཁྱབ་འགྱོ་ག་ལས་ག་ར་ཏེ་ད་དེ་གི་གནད་དོན་འདི་གུ་ར་ཏེ་ད་ལོ་རྒྱུས་མང་སུ་ཐོནམ་ག་ར་གིས་མཁྱེན། ག་ར་གིས་ཏེ་དེ་སྦེ་ར་ཏེ་གཟིགས་དོ་འོང་བཟུམ་སྦེ་འབདཝ་ད་ལུ་ད་རེས་སྐབས་ཐོག་ལུ་ཡོད་པའི་གི་ལྡོག་ཕྱོགས་ཚོགས་པ་འདི་འབྲུག་ཕུན་སུམ་ཚོགས་པ་ཨིན་པས་ཟེར། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་གནད་དོན་དེ་ནང་ལུ་སྟབས་མ་བདེཝ་ཅིག་མ་མཇལཝ་ད་ལུ་ཚོགས་ཁང་གི་ཕྱི་ཁར་སྡོད་མི་གི་མི་སེར་དམངས་གཙོ་ཚོགས་པ་ལུ་སྟབས་མ་བདེཝ་ག་ཅི་ཐོན་སོངམ་ཨིན་ན་ཟེར་བའི་གི་དོགས་པ་ཟ་མི་འདུག་ལགས། ད་འབྲུག་ཕུན་སུམ་ཚོགས་པ་ལྡོག་ཕྱོགས་ཚོགས་པ་ཨིན་མས། ད་ག་དེ་སྦེ་ཁོང་ག་ཅི་སྦེ་མ་ཞུ་ཡི་ན་ང་འདི་སྐོར་ལས་ང་ཁུངས་སྐྱེལ་མི་ཚུགས་ཟེར་ཞུ་ནི་ལགས། ཁོང་ཁོ་ར་གི་གནད་དོན་ཅིག་འོང་། དེ་འབདཝ་ད་ལུ་ང་བཅས་ར་དམངས་གཙོ་གི་རིང་ལུགས་ཀྱི་སྐབས་ལུ་འདི་ད་མ་བཏུབ་མི་འདི་མི་བཏུབ་པས་ཟེར་ཏེ་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ང་བཅས་ཀྱི་དམངས་གཙོའི་ལམ་ལུགས་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་འདི་ཞུ་དགོ་ཟེར་ཞུ་ནི་ལགས། འདི་ལྡོག་ཕྱོགས་འགོ་ཁྲིད་ད་ལྡོག་ཕྱོགས་ཚོགས་པ་གིས་ཏེ་མི་ཞུ་ཡི་ཟེར་ཏེ་ང་བཅས་ཀྱིས་མ་ཞུ་འབདཝ་ད་མི་བཏུབ་ཟེར་ཞུ་ནི་ལགས། དེ་རུང་འཛམ་བུ་གླིང་ནང་ལུ་ཡང་དཔེ་འདུག་ལགས། ད་སྐབས་སྐབས་ང་བཅས་ར་དམངས་གཙོ་ལམ་ལུགས་ཨིན་ཟེར་སླབ་སྟེ་ལྡོག་ཕྱོགས་དང་གཞུང་ཕྱོགས་གཉིས་ཁ་འཆམ་ད་པ་ཅིན་དེ་ལུ་གཞུང་ལུ་གནོདཔ་བཀལ་ནི་ཉེན་ཁ་འདུག་ལགས། ལགས། ཏེ་ང་གིས་ཨ་ནེ་སྦེ་འབད་འོང་ཟེར་སྦེ་ཏེ་ང་ཞུཝ་མེན། དེ་འབདཝ་ད་ཨ་ནེ་སྦེ་རོགས་གཞན་རྒྱལ་ཁབ་ནང་ལས་སྔོན་མ་འབད་བའི་གི་དཔེ་སྲིད་པས་ལགས། ཏེ་ཨ་ནི་འབདཝ་ད་ལུ་རོགས་ག་ཅི་སྦེ་མ་ཞུ་ན་ཡང་ནངས་པ་གནངས་ཚེ་ཞུ་ནི་གི་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཁོང་ར་དུས་ཚོད་ཅིག་ལེགས་ཤོམ་ཅིག་མ་ཐོབ་པར་ཏེ་ད་ལྟོ་མ་ཞུ་འོང་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ད་ལྡོག་ཕྱོགས་ཚོགས་པ་ཁ་ཐུག་ལས་ག་ཅི་སྦེ་མ་ཞུ་ན་ཏེ་རོགས་ལྡོག་ཕྱོགས་ལུ་གསུངས་པ་ཅིན་ཏེ་ཁོང་ཞུ་ནི་ཅིག་འོང་ཟེར་ཞུ་ནི་ལགས། ལགས། ད་ང་བཅས་རའི་རྒྱལ་ཁབ་ནང་ལུ་སྲིད་ལས་བརྟེན་པའི་གི་ཏེ་ད་གཞུང་ཅིག་འབདཝ་ད་ལུ་སྟབས་མ་བདེཝ་ཅིག་ཐོན། དེ་ལས་ད་ཨ་ཙི་བཟུམ་གྱི་འཐུས་ཤོར་འབའ་ཤོར་རེ་བྱུང་ནི་བྱུང་བྱུངམ་མས་ཟེར་ང་ཞུ་ནི་མེད། བྱུང་དོ་བཟུམ་གྱི་ས་གོ་རེ་ཐོནམ་འདྲཝ་ཅིག་འབད་བ་ཅིན་ཚོགས་ཁང་གི་ཕྱི་ཁར་སྡོད་མི་གི་སྲིད་ཚོགས་ཚུ་གི་ཁ་ཐུག་ལས་སྐྱོན་བརྗོད་དང་ཏེ་ལེ་ཤ་ར་འབད་ས་ང་བཅས་ཀྱིས་མཇལ་ཡི། ད་རེས་ཀྱི་ཏེ་ད་མི་སེར་དམངས་གཙོ་ཚོགས་པ་གིས་མཛད་མི་ཟེར་ཞུ་ནི་མེད། ཧེ་མ་གི་ཏེ་གཞུང་བཞུགས་པའི་སྐབས་སུ་ལས་ཚོགས་ཁང་གི་ཕྱི་ཁར་སྡོད་མི་ཚུ་གིས་ཅོག་ར་འཐདཔ་ར་མཛད་ས་ཅིག། དེ་འབདཝ་ད་ཡོན་ཏན་འདི་ཡོདཔ་འདྲཝ་ཅིག་ཡོན་ཏན་འདི་བརྗོད་མི་ར་མིན་འདུག་ལགས། ད་འདི་ག་ཅི་ལས་བརྟེན་ཏེ་ཨིན་ན་མནོ་བའི་དོགས་པ་ཟ་དོ་ལགས། མ་པ་ཨ་ནི་འདི་གོ་བ་ལེན་ཐངས་ལུ་དགོ་ཟེར་ཞུ་ནི་ལགས། ད་སྐྱོན་བརྗོད་ཨིན་ན་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སྐྱོན་བརྗོད་མེན་ལགས། ང་བཅས་འབད་བ་ཅིན་ལམ་སྟོན་བཟུམ་ཅིག་ཨིན་ལགས། ད་ལྟོ་མཛད་སོང་པ་ཅིན་མཛདཔ་མས། ཏེ་ད་ལྟོ་གནམ་མེད་ས་མེད་ཏེ་སྐྱེ་ས་སྦོམ་མ་བཀལ་བས་ལགས། ད་ད་ལྟོ་ཏེ་ལམ་འཛོལ་ས་ལས་འགྱོ་མི་འདི་ཕྲང་སྟེ་ལོག་ལམ་འགྱོ་ས་ལས་འགྱོ་ནི་གི་གོ་སྐབས་འདུག་པ་ལགས། ད་ཨ་ནི་འབད་ནི་འདི་ང་བཅས་ཨ་ནི་ཞུ་ཡི་ཟེར་ཞུ་ནི་ལགས། ལགས། ད་མཇུག་བསྡུ་འདྲཝ་ཅིག་འབད་བ་ཅིན་ད་རེས་ཀྱི་ལས་རིམ་འདི་མཇུག་བསྡུ་འདྲཝ་ཅིག་འབད་བ་ཅིན་རྒྱལ་གཞུང་རྩིས་ཞིབ་ཀྱི་དབང་འཛིན་གྱི་ལམ་ལུགས་འདི་ནང་ལུ་ནཱ་གིས་གསུངས་ཏེ་ནཱ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་རྩིས་ཞིབ་ཀྱི་ལམ་ཨ་ནི་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་འདི་ཧིང་སངས་ས་སྦེ་ནཱ་བུ་གི་ཕྱག་ལུ་མ་ཐོབ་ཟེར། དེ་འབདཝ་ང་རའི་མཐོང་མི་ནང་མཇལཝ་འདྲཝ་ཅིག་ལམ་སྟོན་ཧིང་སངས་ས་ཅིག་མིན་འདུག་ཟེར་མས་པ་ལགས། ཨ་ནི་འབདཝ་ལས་བརྟེན་སྦེ་ད་ད་རེས་ཀྱི་གནད་དོན་འདི་གུ་གཞི་བཞག་ཞིནམ་ལས་ནཱ་བུ་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་སྐབས་ཐོག་ཡོད་པའི་གི་གཞུང་དང་ནཱ་བུ་གཅིག་ཁར་ལུ་ཏེ་ད་ལམ་སྟོན་ཨིན་ཟེར་གསུངས་དེས་པ་ལགས། ལམ་སྟོན་འདི་འདྲཝ་ཅིག་འབད་བ་ཅིན་མ་འོངས་ཀྱི་ལམ་འདི་ཧིང་སངས་ས་སྦེ་བསལ་བཞག་དགོཔ་ཁག་ཆེ། ལམ་ཁ་གསལ་ཅིག་ཁ་གསལ་ཏོག་ཏོ་ཅིག་སྒྲ་དག་ཏོག་ཏོ་ཅིག་སྤུས་ཚད་དང་ལྡན་ཏོག་ཏོ་ཅིག་བཟོ་ནི་གི་ཐུགས་བཞེད་རེ་ཡོད་ག་ལགས། ད་འདི་འདི་ཁོང་ང་བཅས་ལུ་ཏེ་རྒྱབ་སྐྱོར་ཅིག་གནང་ག་དེ་སྦེ་བཟོ་དྲག་ག་ཟེར་བསྟུན་གྲོས་རེ་འཚོལ་འོང་པ་ཅིན་འདི་ང་བཅས་ཏེ་ཐོ་བཀོད་འབྲུག་པའི་གི་སྲིད་དོན་ཚོགས་པ་ཅིག་ཨིན། ཏེ་ཨ་ནི་ལུ་རྐྱངམ་ཅིག་མ་དོ་བ་གི་ཏེ་ང་བཅས་གཞན་ནང་ཡང་ཏེ་རོགས་ད་རེས་གཞུང་སྐྱོང་མི་གི་ཏེ་ཁ་ཐུག་ལས་ཏེ་ཤོག་ཟེར་བཀའ་གནང་པ་ཅིན་ང་བཅས་འགྱོ་དང་འགྱོ་བཞིན་དུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཅིག་ཕར་ཏེ་ཕྱག་ཞུ་སྟེ་གི་སྦེ་འབད་ས་ཡོད། ད་འདི་ལུ་ཏེ་བཀའ་གནང་པ་ཅིན་ཏེ་ང་བཅས་ཕྱག་ཞུ་ཆོག་ཆོག་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་རེས་ང་བཅས་ར་མི་སེར་དམངས་གཙོའི་ཁ་ཐུག་ལས་མགྲིན་ཚབ་བཟུམ་ཅིག་སྦེ་ཏེ་ནཱ་བྱོན་ཞིནམ་ལས་ཏེ་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་མ་པ་ལས་རིམ་འདི་འགོ་བརྩམས་པའི་སྐབས་སུ་ལུ་ང་བཅས་ཀྱིས་ཏེ་གཞུང་སྐྱོང་ནང་ལས་ཏེ་ད་དམིགས་བསལ་གྱི་ཏེ་ད་དངུལ་རྩིས་བློན་པོ་ལུ་ ཏེ་དེ་བཟུམ་གྱི་གནད་དོན་ཅིག་བཀོད་དེ་ཡོདཔ་ལས་བརྟེན་ཞིནམ་ལས་དངུལ་རྩིས་བློན་པོ་ཁོ་ར་ཞལ་དངོས་སུ་སྦེ་བྱོན། དེ་ལས་དེ་བཟུམ་སྦེ་ནཱ་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ད་གནད་དོན་འདི་དམངས་གཙོ་ཚོགས་པའི་ཁ་ཐུག་ལས་ང་བཅས་ར་བརྡ་བརྒྱུད་ཚུ་ནང་ཕར་བཤད་དེ་ཡོདཔ་ལས་བརྟེན་ཏེ་སྦེ་དེ་གཉིས་སྦུག་ལུ་བཙུགས་ཏེ་སྦེ་སེལ་ནི་གི་གོ་སྐབས་ཅིག་སྦོམ་སྦེ་ར་ཨིན་མས་མནོ་སྟེ་སྦེ་ཏེ་ལག་སྐོར་བརྩམས་ཡི། དེ་འབདཝ་ད་ལག་སྐོར་འདི་ཏེ་མནོ་བསམ་སྟ་རེ་མི་ཕོག་དྲང་པོ་ཤིང་གིས་མི་བཀག་ཟེར་བའི་གི་དཔེ་བཟུམ་སྦེ་མས། ཏེ་དེ་ལྟར་ལས་ཏེ་འོས་འབབ་དང་ལྡན་ཏོག་ཏོ་སྦེ་འགྱོ་མ་བཏུབ། འགྱོ་མ་བཏུབ་སྟེ་འབད་རུང་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཁོང་རའི་ཁ་ཐུག་ལས་དེ་བཟུམ་གྱི་འགན་ཁུར་བཀལ་དགོ་མི་འདི་ཁྲིམས་མཐུན་ཨིན་ན་མེན་ན་གི་ཏེ་ད་ལོ་རྒྱུས་ཅིག་བཤད་ནི་གི་དོན་ལུ་དང་ཁུངས་ཅིག་བཀལ་ནི་དོན་ལུ་སྦེ་ང་བཅས་ར་གོ་སྐབས་ཕུལ་ཡི་ལགས། ཏེ་གོ་སྐབས་ཕུལ་བའི་འབདཝ་ད་ལུ་ད་ལྟོ་ནཱ་མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་ཀུན་བཟང་འདི་ཁོ་རའི་ཁ་ཐུག་ལས་ཏེ་ནཱ་མི་སེར་དམངས་གཙོ་ཚོགས་པའི་ཁ་ལུ་རྒྱབ་ཁུངས་ག་ཅི་ཡོདཔ་ཨིན་ན། ག་ཅི་ལས་བརྟེན་ཏེ་སྦེ་གནད་དོན་འདི་གུ་ལུ་གཞི་བཞག་སྟེ་སྦེ་ཡུདཔ་བཟུང་སྟེ་སྦེ་ཏེ་ད་ཐུགས་འཆར་བཀོད་དགོཔ་ཨིན་ན་གི་ཁ་གསལ་སྦེ་གསུངས་ཏེ་ཡོད་མི་འདི་ལས་རིམ་གཟིགས་མི་དང་སྙན་གསན་མི་ཚུ་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་། དེ་འབདཝ་ལས་བརྟེན་ཏེ་སྦེ་གནད་དོན་འདི་གུ་ལུ་ང་བཅས་ཀྱིས་ནཱ་ཕར་ལུ་དམིགས་བསལ་གྱི་གྲོས་བསྡུར་འབད་ནི་གི་གོ་སྐབས་ཅིག་ང་བཅས་ཕུལ་ནི་གི་འོས་འབབ་སྦེ་མེདཔ་བཟུམ་སྦེ་མཇལ་ཡི། ཏེ་གོ་སྐབས་ཕུལཝ་ད་ལུ་མ་བྱོནམ་འདྲཝ་ཅིག་འབད་བ་ཅིན་དམིགས་བསལ་གྱི་གོ་སྐབས་བཏོན་ཏེ་སྦེ་ཏེ་ད་ཕུལ་ནི་གི་འོས་འབབ་འདི་ཏེ་མིན་འདུག་བཟུམ་སྦེ་མཇལཝ་མས། ཨིན་ཏེ་ར་འབད་ཞུ་རུང་ཏེ་དུས་ཅི་ནཱ་བུ་གིས་ཏེ་ལེགས་ཤོམ་སྦེ་ར་ཐུགས་བསམ་བཞེས་ཏེ་སྦེ་བལྟ་ན་ད་རེས་ཀྱི་གནད་དོན་འདི་ག་དེ་སྦེ་འགྱོ་ཡི་ག་ཅིག་དང་གནད་དོན་འདི་གུ་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་རྒྱབ་ཁུངས་ཞུ་དགོ་པའི་གི་རྒྱུ་མཚན་འདི་ག་ཅི་ཨིན་ན་ཅིག་ཏེ་ནཱ་བུ་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས།